རྗེ་བཙུན་བླ་མ་དམིགས་པ་མེད་པའི་ཐུགས་རྗེ་ཆེན་པོ་དང་ལྡན་པ་རྣམས་ལ་ཕྱག་འཚལ་ལོ་ཟེར། ད་ནཱ་ལས་མར་ཏེ་གང་ཤར་གཏམ་གྱི་ཕྲེང་བ་གི་འཕྲོ་མཐུད་ཏེ་ཁྲི་རབས་70པ་ཏེ་ཁོ་ར་སྐྱབས་རྗེ་གི་ཁྲི་ཐོག་ལུ་བྱོན་ཞིནམ་ལས་རྗེ་མཁན་མི་གི་ཁྲི་ཐོག་ལུ་བྱོན་ཞིནམ་ལས་དེ་ལས་ཏེ་ད་ཐུགས་ཁར་རྫོགས་པའི་གི་ཕྱག་ལཱ་ཅིག་ག་ཅི་བྱུང་ཡི་ཟེར་བ་ཅིན་དང་པ་ར་ཏེ་མཁན་ཁྲི་ལུ་བྱོན་ཞིནམ་ལས་བསྟན་སྤྱིའི་སྐུ་རིམ་ལས་མོང་སྒར་དུ་སྲིད་པ་སྤྱི་འདུས་ཆེན་མོ་གཏོང་བ་ལས་ལྷག་པའི་བློ་ཁ་རྫོགས་པ་ཞིག་མ་བྱུང་ཟེར་མས་པ་ལགས། བསྟན་པ་སྤྱི་ཡི་གི་སྐུ་རིམ་དེ་ཧེ་མ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་དེ་གནམ་མེད་ས་མེད་བཏང་མི་ཚུགས་པས་ལགས། ད་དེ་འགྲོ་སོང་ཡང་སྦོམ་ཨིན་པས། ཏེ་སྲིད་པ་སྤྱི་ཡི་འདུས་ཟེར་བའི་སྐབས་དེ་ལུ་ཏེ་ཧེ་མ་རྗེ་ཉི་ཟེར་སྤྲུལ་སྐུ་བཞུགས་པའི་སྐབས་ལུ་སྤུ་ན་ཁ་ཚར་གཅིག་བཏང་ཡི་ལགས། དེ་ལས་ང་བཅས་ཀྱི་སྐྱབས་རྗེ་དགེ་འདུན་རིན་ཆེན་ཁྲི་ཐོག་བཞུགས་པའི་སྐབས་ལུ་ཡང་དེ་སྒང་ཏེ་ང་བཅས་ར་རྒྱལ་ཁབ་ཀྱི་ཉེན་བྱིའུ་གནམ་མེད་ས་མེད་ཧ་རུ་ཧུ་རུ་སྦེ་ཐོན་མི་སྐབས་འབད་ནི་དེ་གིས་བཏང་ཡི་ལགས། ཏེ་ད་རེས་ད་ཁྲི་རབས་70པ་གི་སྐབས་ལུ་ཡང་ཚར་ལེ་ཤ་བཏང་མི་གི་ནང་ལས་ད་ཁོ་རའི་གི་ལགས་ད་རུང་ཐུགས་ཁར་ཡོད་མི་གི་ཏེ་བསྟན་པ་དང་རྒྱལ་ཁབ་སྤྱི་ཡི་གི་སྐུ་རིམ་འདི་སྲིད་པ་སྤྱི་འདུས་ཏེ་མོང་སྒར་གྱི་སྲིད་པ་སྤྱི་འདུས་ཆེན་པོ་གཏོང་བ་ལས་ལྷག་པའི་གི་ཏེ་ད་ཐུགས་ཁར་རྫོགས་པ་ཅིག་མ་བྱུང་ཟེར་མས་པ། ཏེ་རང་ལུགས་གནམ་ལོ་འབད་བ་ཅིན་ལྕགས་སྦྲུལ། རང་ཟླ་འབད་བ་ཅིན་ཟླཝ་གཉིས་པའི་གི་ཚེས་21ལས་འགོ་བཙུགས་ཏེ་གི་མས་ལགས། 29 ཚུན་ཚོད་ཉིནམ་དགུ། སྤྱིར་བཏང་གི་སྲིད་པ་སྤྱི་འདུས་འདི་ཚུ་ཉིནམ་བདུན་བདུན་གྱི་བཏང་མི་གི་ལུགས་སྲོལ་མིན་འདུག། དེ་ལས་སྤྱི་ལོ་འབད་བ་ཅིན་2021། དེ་ལས་སྤྱི་ཟླ་བཞི་པའི་གི་ཏ་རིག་14ལས་འགོ་བཙུགས་གནང་ཡི་ཟེར་མས། ཏེ་ང་གིས་ག་དེ་སྦེ་ཤེསཔ་སྨོ་ཟེར་བ་ཅིན་ཨ་ནི་གི་སྐབས་ལུ་ཏེ་ཕར་མོང་སྒར་གྱི་གནས་བརྟན་འདི་ཏེ་ད་ང་བཅས་ཀྱི་མཆེད་གྲོགས་རྒན་ཤོས་ཏེ་ད་བླམ་ཀུན་ལེགས་རྒྱལ་མཚན་ཨིན་ལགས། ཏེ་སྤྱིར་བཏང་ཡོངས་གྲགས་ཀྱི་བླམ་དགེ་སློང་བླམ་དགེ་སློང་ཟེར་ཞུ་ཡི། ཏེ་ནཱ་བདེ་ཆེན་ཕོ་བྲང་གི་དབུ་འཛིན་ལས་སྦེ་ཏེ་ཕར་མོང་སྒར་གནས་བརྟན་སྦེ་བྱོན་ཡོདཔ་སྨོ་ཤིག་ལགས། ད་ཨ་ནི་ཕར་གནས་བརྟན་སྦེ་ཁོ་བཞུགས་པའི་སྐབས་ཨིན་པས་ལགས། ཏེ་རུང་ཁོ་གིས་རུང་ལོ་རྒྱུས་འདི་ཚུ་ཧིང་སངས་ས་སྦེ་ཏེ་ཆ་མཉམ་ར་གསུང་ནི་འདུག་ལགས། ཏེ་བླམ་ཀུན་ལེགས་རྒྱལ་མཚན་བཟུམ་ཅིག་འབད་བ་ཅིན་རུང་གནམ་མེད་ས་མེད་ཐུགས་ཀྱི་དྲན་པ་འདུག་པ་ལགས། མ་པ་ལས་བརྗེད་ནི་མེད་མི། ད་ཨ་ནི་སྦེ་འདུག། ཨ་ནི་འབད་ནི་འདི་ང་བཅས་འབད་ནི་ཏེ་ད་ཁ་ཙ་འབད་བའི་གི་ལོ་རྒྱུས་ཏེ་ད་རིས་སླབ་འོང་ལགས་གོ་ཤུལ་དྲག་མི་ཚུགས་ལགས། ད་ཨ་ནི་ང་གིས་བླམ་ལུ་ཡང་ཞུ་ད་འབདཝ་ད་རུང་བླ་མ་གིས་ཧིང་སངས་ས་སྦེ་གསུངས་ཏེ་ལགས། ཧེ་མ་ར་ཏེ་ད་ཨ་ནི་ཕར་ཤར་ཕྱོགས་ཀྱི་ཁ་ཐུག་ལུ་སྲིད་པ་སྤྱི་འདུས་ཟེར་མི་འདི་བཏང་ར་མ་བཏངམ་མས་པ་ལགས། ཏེ་དེ་སྒང་གནམ་མེད་ས་མེད་ཕར་ལས་ཕར་དར་ཁྱབ་ཡང་འགྱོ་མ་ཚུགས་པས་སྨོ་ལགས། སྲིད་པ་སྤྱི་འདུས་འདི་དང་ཕུ་འབད་བ་ཅིན་ཏེ་ནཱ་ཏེ་ང་བཅས་ར་སྤུངས་ཐིམ་གཉིས་ལུ་མ་གཏོགས་ཅིག་པོ་གཞན་ཁར་དེ་སྦེ་བཏང་ཡང་མི་ཚུགས་པས་ལགས། དེ་ཚུ་གནམ་མེད་ས་མེད་སྐུ་རིམ་སྦོམ་སྦེ་བརྩིཝ་མས་པ། ཏེ་ད་ང་བཅས་ར་སྦྱིན་བདག་གཞུང་གིས་སྦེ་འབདཝ་མ་གཏོགས་ཅིག་པོ་ཏེ་མི་སེར་གྱིས་ཏེ་མི་སྒེར་གྱིས་འབད་ཚུགས་པའི་གི་སྦྱིན་བདག་ཏེ་རིམ་གྲོ་སྦེ་མེན། ཏེ་ང་བལྟ་བ་ཅིན་དང་ཕུ་ཁྲིམས་ལུགས་དང་འཁྲིལཝ་ད་དེ་སྦེ་རང་རང་སོ་སོ་སྒེར་གྱིས་བཏང་ཡང་མི་ཆོགཔ་འདྲཝ། ཏེ་ང་བཅས་ནཱ་ལམ་ལུགས་ཅིག་འདུག་པ་ཏེ་སྨོ་ཤིག་ལགས། དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ། ད་ཨ་ནི་དེའི་སྐབས་ལུ་ཏེ་ད་མོང་སྒར་གནས་བརྟན་སྒྲུབ་བླམ་ཀུན་ལེགས་རྒྱལ་མཚན་གྱིས་གསུངས་ཏེ་ལགས། ཁོ་ཕར་གནས་བརྟན་སྦེ་སྡོད་པའི་སྐབས་ཨིན་ཟེར། ཏེ་ད་ཚར་གཅིག་འབདཝ་ད་ཁོ་མར་ཏེ་དེ་སྒང་མར་གྲྭ་ཚང་ནང་གི་ཏེ་ང་བཅས་ར་མདོ་ཆེན་འདི་ཏེ་དྲག་ཤོས་སངས་རྒྱས་བསྟན་འཛིན་ལགས། དེ་ལས་དྲུང་ཆེན་འདི་ང་བལྟ་བ་ཅིན་ཏེ་དྲག་ཤོས་སངས་རྒྱས་དེམ་ཤར་མི་འདི་འདྲས། ཏེ་ད་ག་ར་སངས་རྒྱས་མེན་པ་ཏེ་སྨོ། ད་ཨ་ནི་ག་ཅི་ལོ་སངས་རྒྱས་བསྟན་འཛིན། ཏེ་སངས་རྒྱས་བསྟན་འཛིན་གྱིས་ཚར་གཅིག་མོང་སྒར་གནས་བརྟན་མར་ཡིག་ཚང་ནང་འགྱོཝ་ད་ཡི་གུ་ཅིག་སྤྲོད་དོ་ལོ་ལགས། ད་ཨ་ནི་ཕར་བཀྲ་ཤིས་སྒང་ལུ་སྲིད་པ་སྤྱི་འདུས་བཏང་ནི་སྦེ་ཏེ་ཡར་སྐྱབས་རྗེ་གི་ཞབས་ས་ལས་བཀའ་འོང་ཡི། ད་ཨ་ནཱ་ལུ་ཏེ་ད་འགོ་འདྲེན་འདི་ཏེ་ཁྱོད་ཀྱིས་འཐབ་སྟེ་གི་སྦེ་འབད་ཟེར། དེ་ལས་ཁོ་གིས་ཏེ་དྲག་ཤོས་སངས་རྒྱས་བསྟན་འཛིན་ལུ་སླབ་ཅི་ལོ་ལགས། སངས་རྒྱས་བསྟན་འཛིན་ཟེར་མི་འདི་ཤཱསྟྲི་ལགས། ཏེ་ཨ་ནི་འབདཝ་ད་ལུ་ཏེ་སངས་རྒྱས་བསྟན་འཛིན་ལུ་ཏེ་ད་ཝའི་ཏེ་རོགས་ཡར་བཀྲ་ཤིས་སྒང་འབད་བ་ཅིན་བཀྲ་ཤིས་སྒང་གི་ཏེ་ད་ཆོས་ཀྱི་འགོ་ཁྲིདཔ་ཏེ་རྗེ་གི་སྐུ་ཚབ་བླམ་གནས་བརྟན་འདུག། སྲིད་ཀྱི་ཁ་ཐུག་ལས་རྫོང་བདག་འདུག། དེ་བཟུམ་སྦེ་དམག་མི་ནང་ལུ་རོགས་ཁོ་ར་ཨོ་སི་ལོ་ཟེར་འདུག། ཏེ་དྲང་དཔོན་འདུག། ཏེ་རོགས་ཡར་ཁོང་ལུ་ཏེ་བཀའ་ཤོག་ཐད་ཀར་གནང་ཏེ་ཆ་རོགས་འབད་ས་ང་བཅས་ཀྱིས་འབད་ནི་སྨོ། ཏེ་འགོ་ཁྲིདཔ་ང་ཨིན་ཟེར་ཏེ་འགྱོ་མི་བཏུབ་འོང་། ཏེ་ཡི་གུ་འདི་དེ་སྦེ་མི་བཏུབ་པས། ཏེ་རོགས་ཕར་ཙི་ཙི་རྫོང་ཁག་གི་ལམ་ལུགས་དང་མཐུན་དགོ་པས་ཟེར་ཧེ་མ་བཀྲ་ཤིས་སྒང་སྦེ་གནང་ནི་སྦེ་ཨིན་མས་པ། ད་ཨ་ནི་སྦེ་འབད་འབད་འབད་ཏེ་ཁོ་ཕར་རྟ་ལོག་ལུ་ཏེ་སྤུན་ཆ་ཅིག་གི་ཁྱིམ་ནང་ལུ་ཆོ་ག་བཏང་ནི་ཡོད་དེ་ཡར་སོ་ཡི་ཟེར་མས་པ་ལགས། ད་ཏེ་ལོག་འབདཝ་ད་དྲག་ཤོས་སངས་རྒྱས་དབང་ཕྱུག་གིས་གསུངས་དོ་ལོ་ལགས། ཏེ་ད་ནཱ་ཚར་གཅིག་ཨིན་ཅི་མིན་ཅི་ནཱ་འོང་དགོ་པས་ཟེར། ཏེ་ང་བལྟ་བ་ཅིན་དེ་ཁ་ལས་ཟླཝ་དང་པའི་གི་ཉིན་ར་འོང་ནི་མས་ལགས། ཏེ་ནཱ་ལས་ཏེ་ནཱ་འོང་དགོ་པས་ཟེར། ཏེ་ནཱ་བཅར་འབདཝ་ད་ད་སྲིད་པ་སྤྱི་འདུས་འདི་ཏེ་མཇུག་མཇུག་ཡར་སོ་ཡི་ཟེར་སྨོ་ལགས། སྲིད་པ་སྤྱི་འདུས་ཀྱི་ས་གནས་འདི་ཏེ་སྐྱབས་རྗེ་གིས་བཀའ་གནང་སྟེ་ད་མར་མོང་སྒར་སྦེ་བཏང་དགོ་པས་ཟེར། ཡར་བཀྲ་ཤིས་སྒང་འབདཝ་ད་ལུ་མར་བཀྲ་ཤིས་སྒང་རྫོང་གི་མར་ལུ་ས་གོ་ག་ནི་ཡང་མིན་འདུག་ཟེར། ཏེ་རོགས་ཡར་བཀང་ལུང་ལུ་འབདཝ་ད་ཏེ་ཡར་སློབ་གྲྭ་དང་ཏེ་དེ་ཚུ་གིས་སྦེ་ཏེ་ཡར་གཙུག་ལག་མཐོ་རིམ་སློབ་གྲྭ་དང་དེ་ཚུ་གིས་སྦེ་ཏེ་ས་གོ་སྟབས་བདེ་ཏོག་ཏོ་ཅིག་མིན་ནུག། ད་མར་མོང་སྒར་སྦེ་བཏང་དགོ་པས་ཟེར། དེ་ལས་སྦེ་དེ་ལས་ད་ཨ་ནཱ་ལས་སྦེ་ཏེ་མར་མོང་སྒར་ལུ་འགྱོ་ཤུལ་འགྱོ་འགྱོཝ་མས་ལགས། རང་ལུགས་གནམ་ལོ་ལྕགས་སྦྲུལ་རང་ཟླ་གཉིས་པའི་གི་ཏེ་ཚེས་21ལས་འགོ་བཙུགས་མི་གི་ད་ཨ་ནི་ཏེ་ད་ཟླཝ་དང་པའི་གི་ ཟླཝ་གཉིས་པའི་གི་ཚེས་10་ལས་ཏེ་ད་སྐྱབས་རྗེ་ཕར་བྱོན་ཡི་ལོ་ལགས། དེ་ལས་སྐྱབས་རྗེ་ཕར་བྱོན་འབད་ཞིནམ་ལས་དེ་ལས་ཏེ་ད་ཨ་ནི་གི་སྐྱབས་རྗེ་ཁོ་ར་གིས་ར་བཀའ་གནང་དེ་ལོ་ལགས། ད་རེས་མོང་སྒར་གནས་བརྟན་ལུ་ལགས། ད་ཨ་ནི་ཁྱོད་ཀྱིས་ཕར་གི་ཨ་ནི་ང་བཅས་ར་སྲིད་པ་སྤྱི་མདོས་ཀྱི་ཏེ་ད་མགོནམ་ལྕམ་དྲལ་གསུམ་གྱི་མདོས་སྦོམ་གསུམ་ལྷོང་དགོ་པ། ད་ཨ་ནི་མགོན་མི་གི་སྦུག་གི་མགོན་མི་གི་མདོས་ཀྱི་སྲོག་ཤིང་འདི་ར་འདོམ་19་ལས་མར་ཉུང་མ་ཆུང་མ་སོང་ཟེར། ཏེ་སྐྱབས་རྗེ་ཁོ་ར་གིས་ཐུགས་སྨོན་གནང་ས་ཡང་མི་བཏུབ་ཟེར་གསུངམ་མས་ལོ། ད་ཨ་ནི་འབདཝ་ད་ལུ་ད་སྦུག་གི་སྲོག་ཤིང་མགོནམ་ཁོ་རའི་གི་ཏེ་ཨ་ནི་མདོས་ཀྱི་སྲོག་ཤིང་འདི་ར་འདོམ་21་དང་ག་དེམ་ཅིག་ནང་ཅིག་བཏང་ཡི་ཟེར་མས། ད་ཨ་ནི་ཤིང་འདི་ཏེ་ཡར་རི་ཁ་ལས་མར་ཏེ་མར་དྲངས་སུ་གནམ་མེད་ས་མེད་ལཱ་ཁག་རྐྱབ་ཅི་ལོ་ལགས། ད་ཨ་ནི་སྦེ་འབད་བའི་སྐབས་ལུ་ཏེ་སྐྱབས་རྗེ་ཁོ་ར་གནམ་མེད་ས་མེད་ཀྱི་སྐུ་བ་རྒྱས། ཕྱི་རུ་ཆུ་ཚོད་10་དང་ཕྱེད་ཀ་ཚུན་ཚོད་གསུང་ཆོས་གནང་། དྲོ་པ་ཆུ་ཚོད་4་ལས་གཞན་དག་ཕུལ། ཏེ་ཉིནམ་དགུ་ནང་དེ་ཁར་ལུ་དམ་སྲི་གཏོརམ་དང་ག་ཅི་ཁར་གནང་ཡི་ཟེར་མས་པ་ལགས། ད་ཨ་ནི་གནམ་མེད་ས་མེད་ཀྱི་སྲིད་པ་སྤྱི་མདོས་ཏེ་མ་བཏུབ་བཏུབ་སྦེ་ད་ཤར་ཕྱོགས་ཀྱི་ཁ་ཐུག་ལུ་སྲིད་པ་སྤྱི་མདོས་ཨེ་དང་པ་ཨིན་མས་ལགས། ད་དེ་གི་ཤུལ་ཤུལ་བཏང་ཡང་མ་བཏང་ཡང་མ་ཤེས། ཏེ་ནམ་མ་གསུངས་མས། ད་ཨ་ནི་འབད་ནི་འདི་གིས་ཨིན་མས་ལགས། ད་ཨ་ནི་གི་ལོ་རྒྱུས་ཏེ་ད་ཟླ་ཚེས་དང་བཅས་པ་སྦེ་ང་གིས་ཁ་གསལ་སྦེ་བཤད་མི་འདི་ཏེ་རོགས་མོང་སྒར་གནས་བརྟན་སྒྲོལ་མ་གིས་རོགས་ཁ་གསལ་སྦེ་རོགས་ཟིན་བྲིས་བཏབ་སྟེ་བཞག་སྟེ་འདུག་ག་ལགས། ཏེ་ང་གིས་ཁོ་ལུ་བསྟུན་གྲོས་ཞུཝ་ད་ཁོ་གིས་ཁ་གསལ་སྦེ་གསུངས་ཏེ་ད་ཨ་ནི་ལས་བརྟེན་ཏེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་ཏེ་ད་ཁྲི་རབས་70་པ་ཁོ་ར་གི་རྣམ་ཐར་ནང་ལུ་ཟུར་ཙམ་ཅིག་གིས་མ་གསུངས་མས། ཏེ་རྒྱས་བཤད་འདི་ཏེ་རྐྱབ་ཚུགས་མི་འདི་ཏེ་ཨ་ནི་མས། ཏེ་ད་ཏེ་བསྟན་སྤྱི་གི་སྐུ་རིམ་ལས་མོང་སྒར་ལུ་ཏེ་སྲིད་པ་སྤྱི་མདོས་ཆེན་མོ་གཏོང་བ་ལས་ལྷག་པའི་བློ་ཁ་རྫོགས་པ་ཅིག་མ་བྱུང་ཟེར་མས་པ་སྨོ་ཤིག་ལགས། ཏེ་ཅིག་ཨ་ནི་སྦེ་བཞག། ད་ཅིག་འདི་ད་ལྟར་སྣང་གཞན་དོན་སྒྲུབ་ཚུལ་གྱི་ནང་ནས་སྨོན་ལམ་ཆེན་མོ་ལས་ལྷག་པའི་ཕན་ཡོན་ཆེ་བ་མ་བྱུང་ཟེར། ད་དེ་འདི་ཏེ་ང་བཅས་ར་ད་རྫོང་ཁག་20་ཆ་མཉམ་ནང་ལུ་ཏེ་སྨོན་ལམ་ཆེན་མོ་ཏེ་བཙུགས་ཚར་ཡི། ཏེ་ལོ་ལྟར་བཞིན་དུ་ཚོགས་ཏེ་ཡོད་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ད་ལྟར་སྣང་ཟེར་གསུངས་མི་འདི་མ་པ་དོན་དུ་ར་ཏེ་ང་བཅས་ར་སེམས་ཅན་གྱི་འགྲོ་དོན་ངོ་མ་འདི་ཨ་ནི་མེན་པ་ལགས། མི་འདི་ཚུ་ཆོས་མ་གོ་མི་འདི་ཚུ་ཡང་ཆོས་གོ་བཟོ། ཆོས་ལུ་སྤྲོ་བ་མེད་མི་འདི་ཚུ་ཡང་སྤྲོ་བ་ཡོདཔ་བཟོ། ང་བཅས་ར་བསོད་ནམས་བསག་ནི་གི་གོ་སྐབས་མ་ཐོབ་མི་འདི་ཚུ་ཡང་དེ་ནང་ལུ་བསོད་ནམས་བསག་ནི་གི་གོ་སྐབས་ཐོབ། ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་སྨོན་ལམ་ཆེན་པོ་འདི་བཙུགས་ད་ཞིནམ་ལས་ཏེ་ད་རྫོང་ཁག་ག་ཏེ་ར་འབད་ས་ཅིག་རུང་སྨོན་ལམ་ཆེན་མོ་འདི་གི་སྐབས་ལུ་ང་བཅས་ར་མི་ག་ཡ་ར་གཅིག་ཁར་ཚོགས། དེ་ནང་ལུ་ཏེ་མི་སྡེ་གི་མཐུན་ལམ་འདི་ཚུ་ཡང་ཏེ་གནམ་མེད་ས་མེད་ལེགས་ཤོམ་འོངམ་མས་ལགས། ཏེ་སྨོན་ལམ་ཆེན་མོ་འདི་གི་ཐུགས་རྗེ་བྱིན་རླབས་ལས་བརྟེན་ཏེ་གིས་ཏེ་ད་སྟབས་བདེཝ་མ་བདེཝ་ཡོད་རུང་ཏེ་ང་བཅས་ར་སྨོན་ལམ་ཆེན་མོ་གི་སྐབས་ལུ་ཏེ་ད་དམ་པའི་ཆོས་ཀྱི་བྱིན་རླབས་ཀྱིས་འབད་སྒང་ལས་ག་ཡ་ར་གཅིག་ཁར་འཛོམས། ཏེ་ང་བཅས་ཀྱི་སྟབས་མ་བདེཝ་ད་ཨ་ནི་འབད་བ་ཅིན་དྲག་ནི་མས་ཟེར། ཏེ་སྨོན་ལམ་གྱི་སྐབས་སུ་འབད་སྒང་ལས་མི་འདི་ཚུ་སེམས་ལུ་འགྱུར་བ་ཅིག་འདུག་པ། དམ་པའི་ཆོས་ཀྱི་ཐུགས་རྗེ་བྱིན་རླབས་ལྷག་པར་དུ་འཕགས་པ་བཟང་པོ་སྤྱོད་པའི་སྨོན་ལམ་གྱི་རྒྱལ་པོ་གི་ཏེ་ཐུགས་རྗེ་བྱིན་རླབས་འདི་གིས་འོང་ནི་མས། ཏེ་སྐྱབས་རྗེ་རིན་པོ་ཆེ་ཁོ་རའི་གི་ཏེ་མཛད་པ་འཕྲིན་ལས་ཨིན་མས་སྨོ་ལགས། ཏེ་ཁོ་རའི་གི་ཐུགས་ཀྱི་སྨོན་ལམ་ཨིན་པས། ད་ཨ་ནི་ག་ཡ་ར་ཏེ་གུང་འཛོམས་འབད་སྒང་ལས་ང་བཅས་ར་སྨོན་ལམ་ཆེན་མོ་ཟེར་སྒང་ལས་མི་འདི་ཚུ་ད་ང་བཅས་ར་རྫོང་ཁག་ག་ཏེ་ར་འབད་དེ་འབད་ས་ཅིག་རུང་ཝའི་ད་ཨ་ནེམ་ཅིག་ལས་སྨོན་ལམ་ཆེན་མོ་འགོ་བཙུགས་པས་ཟེར་སྒང་ལས་སྤྲོ་བ་དང་བཅས་པས་ད་ང་བཅས་ཨ་ནཱ་ལུ་ལཱ་འབད་བར་འགྱོ་དགོ་ཟེར་བཅའ་སྒྲིག་རྐྱབ་དགོ་ཟེར་ཏེ་གནམ་མེད་ས་མེད་ཀྱི་སྤྲོ་བ་ལགས། ཏེ་ཨ་ནི་འདི་ཚུ་ཏེ་ད་སྨོན་ལམ་ཆེན་མོ་འདི་ཉིནམ་ལྔ་འབད་རུང་བདུན་འབད་རུང་ཏེ་རུང་རང་རང་སོ་སོ་གི་ད་དུས་ཚོད་ཀྱི་གནས་སྟངས་ཅིག་བལྟ་དགོ་པས། ཏེ་རྒྱལ་ཁབ་ཀྱི་བདེ་སྡུག་བལྟ་དགོ་པས་སྨོ་ལགས། ད་ཨ་ནི་དང་འཁྲིལ་ཚོགས་པའི་གི་ནམ་དུས་ནང་ལུ་མི་ག་ཡ་ར་ཕན་ཚུན་མཐུན་ཏོག་ཏོ་སྦེ་ལགས། ཏེ་ད་ཨ་ནི་སྦེ་འབད། ད་ཨ་ནི་འབདཝ་ད་ལུ་ལྟར་སྣང་གཞན་དོན་སྒྲུབ་ཚུལ་ནང་ནས་སྨོན་ལམ་ཆེན་མོ་ལས་ལྷག་པའི་གི་ཕན་ཡོན་ཆེ་བ་མ་བྱུང་ཟེར་མས་པ། ད་དེ་འདི་ང་བཅས་ར་གིས་ག་གིས་ཏེ་མཐོང་ས་ཨིན་ལགས། དེ་ལས་ཕྱི་རྒྱལ་དུ་བསྐྱོད་དེ་བྱས་པའི་གི་ལས་ཀྱི་ནང་ནས་རྒྱ་འབྲུག་མཐུན་འབྲེལ་མི་ལོ་50་འཁོར་བའི་དུས་དྲན་བརྩི་སྲུང་རྒྱ་གར་གྱི་གྲོང་ཁྱེར་རྒྱལ་པོའི་ཁབ་ཏུ་སྨོན་ལམ་ཆེན་མོ་འགྲན་ཟླ་དང་བྲལ་བ་ཚུགས་ཐུབ་པ་ལས་ལྷག་པ་མ་བྱུང་ཟེར། ད་ཨ་ནི་ད་མ་གཞན་རྒྱ་གར་ནང་ལུ་སྨོན་ལམ་ཚོགས་མི་ལེ་ཤ་ཡོད་ལགས། སྨོན་ལམ་ཚོགས་མི་མང་ཤོས་ཕར་ཨིན་ལགས་རྡོ་རྗེ་གདན། ད་རྡོ་རྗེ་གདན་འབད་བ་ཅིན་ཆོས་ལུགས་ཆ་མཉམ་གྱི་སྨོན་ལམ་ཚོགས་ནི་ཡོད། ཟླཝ་དགུ་པའི་གི་ཉེ་ར་ཨིན་ན་ཅིག་ལས་འགོ་བཙུགས་མི་འདི་གིས་ཏེ་མ་རྡོ་རྗེ་གདན་གྱི་མཆོད་རྟེན་གྱི་རྩ་བར་ཏེ་སྨོན་ལམ་ཚོགས་མི་བསྙེན་གནས་བཙུགས་མི་རང་སོ་སོ་ག་ཅི་ཚོགས་མི་གི་ཟླཝ་དང་པ་ཚེས་ཚེས་ཀྱི་ནང་འཁོད་ནང་ལུ་ཏེ་ས་སྟོང་ར་མི་ཐོབ་མས་ལོ། ད་ཚུར་བྱ་རྒོད་ཕུང་པོ་གི་འདི་ཏེ་རུང་ཨ་ནི་རྙིང་མ་གི་སྨོན་ལམ་ཆེན་པོ་གྲོལ་ཞིནམ་ཡར་བྱ་རྒོད་ཕུང་པོ་གི་རིའི་རྩེ་ལུ་ལགས། རཱཇ་གི་རི་ཟེར་བའི་ཡར་རིའི་རྩེ་ལུ་ཏེ་རུང་རྙིང་མ་གི་སྨོན་ལམ་ཆེན་མོ་གྲོལ་ཞིནམ་ཟླཝ་12་པའི་ནང་ཨིན། སྨོན་ལམ་ཆེན་མོ་གྲོལ་ཞིནམ་ཏེ་གྲུབ་དབང་པད་ནོར་རིན་པོ་ཆེ་གི་ཞལ་བཞུགས་པའི་སྐབས་ལས་ར་རོགས་ཡར་ཤེས་རབ་སྙིང་པོ་ཅིག་འབུམ་བཏོན་ནི་ཡོད་ལགས། ཨ་ནི་ར་ཨིན། ཚུར་ང་བཅས་ར་ཏེ་ད་རྒྱལ་པོའི་ཁབ་ཀྱི་གྲོང་ཁྱེར་གྱི་ནང་ལུ། ཏེ་ཝཱ་ར་ཎ་སི་ལུ་རྒྱ་ཁྲི་རེ་ཁྲི་རེ་སྨོན་ལམ་ཚོགས་ནི་འདུག་ལགས། ཏེ་འབདཝ་ད་ལྟ་བུ་ན་བུ་ཚོགས་ནི་མེད། ད་ཆ་མཉམ་ཡར་ད་རྐྱབ་ས་འདི་ཏེ་ཕར་རྡོ་རྗེ་གདན་གྱི་མཆོད་རྟེན་གྱི་དེ་ནང་ཨིན། ཏེ་ང་བཅས་ར་ག་གིས་མིག་མཐོང་ས་ཨིན་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ད་ཨ་ནཱ་གི་སྨོན་ལམ་འདི་ཏེ་རྒྱལ་པོའི་ཁབ་ཀྱི་སྨོན་ལམ་འདི་དང་པ་ཨིན། དེ་ཧེ་མ་ལས་ཏེ་རྒྱ་གར་ནང་ལུ་སྨོན་ལམ་ཚོགས་པའི་གི་བྱིའུ་གནམ་མེད་ས་མེད་ཡོད། ཨ་ནཱ་ལུ་ག་གིས་ཐུགས་བཞེད་ར་མ་གནང་མས་ལགས། ད་ཨ་ནི་འབདཝ་ད་བདག་ཅག་གི་སྟོན་པ་ ཏེ་ཡུན་རིངམོ་སྦེ་བཞུགས་ས་འདི་ཏེ་ད་ཨ་ནི་གི་ནང་ལས་ཚུར་མེན་པར་ཕར་རྡོ་རྗེ་གདན་འདི་ཏེ་མངོན་པར་རྫོགས་པར་སངས་རྒྱས་འབད་ཞིནམ་ལས་ཏེ་ཕར་ལས་བྱོན་ཞིནམ་ལས་ཏེ་ཕར་ད་གནམ་མེད་ས་མེད་ལོག་མ་བྱོན་མས་པ། ཏེ་ཚུར་མང་ཆེ་བ་ཚུར་ཏེ་རྒྱ་གར་ཚུར་ཏེ་ད་རྒྱལ་པོའི་གི་ཁབ་སྨོ་ཏེ་བྱ་རྒོད་ཕུང་པོའི་གི་རི་མཉན་ཡོད་ཀྱི་གྲོང་ཁྱེར་ཏེ་མཉན་ཡོད་འདི་ཚུ་ནང་ལུ་བཞུགས་ནུག་པ། ཏེ་ང་བཅས་རྣམ་ཐར་འདི་ཚུ་ནང་མཇལཝ་ད་ལུ་ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ད་ཕྱི་རྒྱལ་ལུ་བྱོན་ཏེ་གི་སྦེ་ཏེ་ད་ཕྱག་ལཱ་གནང་མི་གི་གྲས་ལས་འབད་བ་ཅིན་ཏེ་ད་རྒྱ་འབྲུག་མཐུན་འབྲེལ་མི་ལོ་50། ད་རྐྱེན་འདི་ག་ཅི་ལས་བརྟེན་བྱུང་ཡི་ཟེར་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་དང་རྒྱ་གར་རྒྱལ་ཁབ་འདི་ཏེ་རྒྱ་འབྲུག་མཐུན་ལམ་འགོ་བཙུགས་ཏེ་གི་སྦེ་མི་ལོ་50་འཁོར་བའི་གི་དུས་དྲན་བརྩི་སྲུང་ཞུ་ནི་གི་ཆེད་དུ་ལུ་ཏེ་ག་ཅི་ཅིག་འབད་དགོ་པས་ཟེརཝ་ད་ལུ་ད་ཨ་ནི་གི་སྐབས་ལུ་ཏེ་ང་བཅས་ནཱ་འབྲུག་གཞུང་དང་རྒྱ་གར་གཞུང་གི་ཏེ་ཁ་ཐུག་ལས་ད་མར་ལུ་སྨོན་ལམ་ཅིག་ཏེ་ཚོགས་པ་ཅིན་ཟེར་མི་འདི་ཏེ་ཡར་སྐྱབས་རྗེ་ལུ་ཞུཝ་ད་སྐྱབས་རྗེ་གིས་ཏེ་འབད་བ་ཅིན་ཏེ་ད་རྒྱལ་པོའི་གི་ཁབ་ཀྱི་གྲོང་ཁྱེར་འདི་ནང་ལུ་ཏེ་བྱ་རྒོད་ཕུང་པོའི་གི་རི་རྩ་བ་མེད་ལགས། ང་བཅས་ཀྱི་ཐེག་ཆེན་གྱི་ཁ་ཐུག་ལས་འབད་བ་ཅིན་ཏེ་བྱ་རྒོད་ཕུང་པོའི་གི་རི་འདི་ཏེ་སྟོན་པ་བཅོམ་ལྡན་འདས་ཀྱི་ཆོས་ཀྱི་ཕུང་པོ་ཆོས་ཀྱི་འཁོར་ལོ་བར་པ་མཚན་ཉིད་མེད་པའི་ཆོས་ཀྱི་འཁོར་ལོ་ཏེ་ཡུམ་རྒྱས་པ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་གསུངས་མི་གི་གནས་ཁྱད་པར་ཅན་འབད་དེ་འབདཝ་ལགས། ད་ཨ་ནཱ་ལུ་སྨོན་ལམ་ག་གིས་མ་ཚོགས་པས། ད་ཨ་ནཱ་ལུ་སྨོན་ལམ་ཅིག་ཚོགས་ཚུགས་པ་ཅིན་ཟེར་བཀའ་གནང་། དེ་སྦེ་གནངམ་བཞིན་དུ་འབད་རུང་མར་རྒྱ་གར་གཞུང་ལྷག་པར་དུ་བི་ཧར་མངའ་སྡེ་གི་ཁ་ཐུག་ལས་སྤྱི་ཁྱབ་བློན་པོ་ལས་འགོ་བཙུགས་ཏེ་གི་སྦེ་ལགས། ད་ཁོང་ར་འབད་བ་ཅིན་མུ་ཁྱ་མན་ཏྲི་ཟེར་སླབ་མ་ཅིག་སྨོ་ཤིག་ལགས། ད་ཨ་ནི་ལས་འགོ་བཙུགས་རུང་མར་ལས་གྲོགས་རམ་མ་ཐོབ་ཐོབ་པས། ཏེ་ནཱ་ལས་མར་རུང་ཏེ་ད་ང་བཅས་འབྲུག་གཞུང་ཏེ་ནཱ་ལུ་ལཱ་འབད་མི་གཙོ་བོ་འདི་ཏེ་གྲྭ་ཚང་ལྷན་ཚོགས་དང་དེ་ཚུ་གིས་སྦེ་འབད་ཞིནམ་ལས་ཏེ་ད་གནམ་མེད་ས་མེད་ལེགས་ཤོམ་ཡར་སོ་བ་ལགས། ཏེ་ང་བཅས་ནཱ་ལས་མར་འཕགས་པ་དགེ་འདུན་པ་འདི་ཚུ་ཡང་ག་ཡང་བྱོན། ཏེ་མར་ཕར་ཚུར་ཡོད་མི་གི་ལ་དྭགས་ལས་ཚུར་སྦེ་ང་བཅས་ར་འབྲུག་པ་བཀའ་བརྒྱུད་ཀྱི་ཆོས་སྡེ་གི་ཁོངས་སུ་གཏོགས་མི་འདི་ཚུ་ཡང་ག་ཡང་དེ་ནང་བྱོན། ཏེ་གནམ་མེད་ས་མེད་ཚིག་དང་མཐུན་ཏོག་ཏོ་སྦེ་ཏེ་ད་མི་གནམ་མེད་ས་མེད་འུ་སྦོམ་སྦེ་མེད། ཏེ་ད་ཨ་ནི་གསུངམ་ཨིན་པས་ལགས། ཏེ་རྒྱ་གར་གྲོང་ཁྱེར་རྒྱལ་པོའི་ཁབ་ཟེར། རྒྱལ་པོའི་ཁབ་བྱ་རྒོད་ཕུང་པོའི་རི་ལ་སོགས་དང་རྒྱལ་པོའི་ཁབ་འདི་མ་ཨིན་མས་པ། ཏེ་རཱཇ་གིར་ཟེར་མི་ནང་སྨོ་ལགས། ད་ཨ་ནི་འབདཝ་ད་ལུ་ཏེ་རཱཇ་གིར་ལུ་ཏེ་སྨོན་ལམ་ཆེན་མོ་འགྲན་ཟླ་དང་བྲལ་བ་ཚུགས་ཐུབ་པ་འདི་ལས་ཏེ་ད་ཕྱི་རྒྱལ་ལུ་ཕྱག་ལཱ་གནང་མི་གི་གྲས་ལས་དེ་བ་ལྷགཔ་ཅིག་མ་བྱུང་ཟེར་མས་ལགས། ད་ཐུགས་ཁར་རྫོགས་པའི་གི་ལོ་རྒྱུས་མས་པ་སྨོ་ཤིག་ལགས། དེ་བཞིན་དུ་བདག་ཅག་གི་སྟོན་པ་མི་ལོ་24་ཙམ་བཞུགས་པའི་ཆོ་འཕྲུལ་ཆེན་མོ་སྟོན་མི་གི་གནས་གྲོང་ཁྱེར་མཉན་ཡོད། ད་ང་བཅས་ར་ཟླཝ་དང་པའི་ནང་ཆོ་འཕྲུལ་དུས་ཆེན་ཟེར་རྩི་མི་གི་ཆོ་འཕྲུལ་དུས་ཆེན་དེ་ཆ་མཉམ་ཏེ་མཉན་ཡོད་ལུ་སྦེ་ཏེ་སྟོན་སྟོནམ་ཨིན་པས། ད་ཨ་ནི་འབདཝ་ད་ལུ་བདག་ཅག་གི་སྟོན་པ་ཏེ་ད་དགུང་ལོ་ཡུན་རིང་ཤོས་དེ་ག་ཏེ་བཞུགས་ནུག་ཟེར་བ་ཅིན་མཉན་ཡོད་ཀྱི་གྲོང་ཁྱེར་ནང་བཞུགས་ནུག་པ། མཉན་ཡོད་ནང་ལུ་ཏེ་ད་སྦྱིན་བདག་མགོན་མེད་ཟས་སྦྱིན་གྱིས་བཞེངས་པའི་གི་ཏེ་ད་ང་བཅས་ར་མདོ་འདི་ཚུ་ནང་མཇལཝ་ད་ལུ་ཏེ་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ན་ར་ཟེར་ཐོན་ནི་ཡོདཔ་ཏེ། ཨ་ནི་འབདཝ་ད་ལུ་ཏེ་བདག་ཅག་གི་སྟོན་པ་མི་ལོ་24་ཏེ་ལོ་24་དེ་ཅིག་བཞུགས་བཞུགས་པའི་གི་གནས། དེ་གིས་མ་དོ་བར་ང་བཅས་ར་ཏེ་ད་ཆོ་འཕྲུལ་མུ་སྟེགས་ཀྱི་སྟོན་པ་སྡེ་དྲུག་དང་གཅིག་ཁར་ཆོ་འཕྲུལ་འགྲན་ཏེ་གི་སྦེ་ཏེ་ཆོ་འཕྲུལ་སྟོན་པའི་གི་གནས་ཏེ་གྲོང་ཁྱེར་ཆེན་པོ་མཉན་ཡོད་ནང་ལུ་ཏེ་ད་སྟོན་པའི་གི་སྦྱིན་བདག་ཡོད་ན་མེད་ན་དེ་ཏེ་ཁྱིམ་བདག་མགོན་མེད་ཟས་སྦྱིན་ཟེར་མི་དེ་ཨིན། ད་ཨ་ནི་གིས་བཞེངས་ཏེ་ཕུལ་བའི་ཀུན་དགའ་ར་བ་གི་ཤུལ། ད་ཀུན་དགའ་ར་བ་དེ་ཚུ་ཉམས་ཚརཝ་མས། ད་ཨ་ནི་ཀུན་དགའ་ར་བ་གི་ཤུལ་ཡོད་པའི་གི་འགྲམ་ད་དེ་ནང་ལུ་ཏེ་རོགས་ཀྱིས་བཅའ་མི་སྟེར་བ་ཏེ་ཁོང་ར་མ་གི་ཏེ་གནའ་ཤུལ་གྱི་གནམ་མེད་ས་མེད་ཀྱི་གནས་ཁྱད་པར་ཅན་མས། ད་ཨ་ནི་གི་རྩ་བ་ལུ་སྟོན་པ་དང་ད་ང་བཅས་ཀྱི་བདག་ཅག་གི་སྟོན་པ་དང་དེ་ལས་སྟོན་པའི་གི་ཞལ་ནས་གསུངས་པའི་གི་ད་ང་བཅས་ཀྱི་བསྟན་པ་རིན་པོ་ཆེ་འདི་རྗེས་དྲན་གྱི་རྟེན་ཅིག་ཏེ་བཙུགས་བཙུགས་པ་ཅིན་མནོ་སྟེ་གི་སྦེ་ཏེ་ཐུགས་ཀྱི་རེ་བ་དེ་སྦེ་ཏེ་ཁོ་ར་གིས་ཐུགས་བཞེད་གནང་ཡི་ཟེར་མས་ལགས། ཨ་ནི་ཐུགས་བཞེད་གནངམ་བཞིན་དུ་སྦེ་ཏེ་འཆར་གཞི་ཅིག་བརྩམས་འགོ་བཙུགས་བཞག་ཡི། ཏེ་དེ་ལམ་ལུགས་ག་དེ་སྦེ་འགྱོ་བཏུབ་མི་བཏུབ་པ་མ་ཤེས། ཏེ་ད་འཆར་གཞི་འདི་འགོ་བཙུགས་ཚར་ནུག་ལགས། ཏེ་རྒྱ་གར་གཞུང་ལུ་ཡང་སྙན་སེང་ཕབ་སྦེ་སྦེ་ཏེ་ཨིན་རུང་ཏེ་ད་དེ་ཚུ་ད་ལྟོ་ལཱ་འཕྲོ་མཐུད་དེ་འབད་མ་ཚུགས་པར་ད་ག་གིས་མཁྱེན། ཏེ་མར་ཕྱི་རྒྱལ་ཁབ་ཀྱི་ལཱ་འདི་ཕར་བཞག། ད་ནཱ་ང་བཅས་ར་ནཱ་འབྲུག་རྒྱལ་ཁབ་ནང་གི་ཏེ་ནཱ་གཞུང་གི་ཕྱག་བཞེས་ག་ཡི་ནད་ཡམས་ལས་བརྟེན་ཏེ་གི་སྦེ་ཏེ་ཐོགས་ཏེ་དེ་སྦེ་སྡོདཔ་ཨིན་པས་སྨོ་ལགས། ད་ཨ་ནི་ཏེ་ད་ང་བཅས་ར་འཆར་གཞི་རྩོམ་པ་ལམ་དུ་འགྲོ་མིན་ཞིག་མ་ཤེས་ཏེ་འབད་དེ་འབད་ས་ཅིག་རུང་ཏེ་དེ་ལྟར་སྒྲུབ་པའི་གི་སྨོན་ལམ་ཏེ་འཆར་གཞི་འདི་འཕྲོ་མཐུད་དེ་ར་ཏེ་འགྱོ་བཅུག་ཟེར་གྱི་ཏེ་ཐུགས་སྨོན་ཅིག་གནང་སྟེ་གི་ཡོད། ཏེ་དེ་ཙམ་ད་ཨ་ནི་འཆར་གཞི་ཅིག་རྩོམ་ཚུགས་མི་འདི་གིས་ཏེ་གནམ་མེད་ས་མེད་ཀྱི་སྐལ་བ་བཟང་ཡི་ཟེར་གསུངམ་ཨིན་པས་ལགས། གཞན་ཡང་རང་ལྗོངས་རྫོང་ཁག་20་ནང་བྱ་བ་གང་དང་གང་བྱེད་མཐའ་དག་ཡིད་ལ་མི་དྲན་ཞིང་། ཉིན་རེ་བཞིན་གྱི་ཟིན་ཐོ་འགོད་པ་ཡང་མེད་པས། གཞན་གྱིས་མཐོང་ཆོས་སུ་གྱུར་པའི་བྱ་བ་རྣམས་འདིར་བཅའ་སྡོད་སུ་བཀོད་པའི་ངལ་བ་ཡང་མ་བྱས་པར་རྣམ་གཡེང་ངང་ལ་མི་ལོ་25་རིལ་པོ་སོང་ཟེར། ད་སྤྱིར་བཏང་གི་ད་རྫོང་ཁག་20་ག་ཏེ་གོ་ཏེ་ལུ་ད་ང་བཅས་ར་ང་གིས་ཡར་འགོ་ལས་མར་ཞུ་དོ་བཟུམ་སྦེ་ཨིན། ད་རྗེ་མཁན་པོའི་གི་ཁྲི་ཐོག་ལུ་བླམ་ཏེ་ད་མཁས་གྲུབ་གཉིས་ལྡན་ལེ་ཤ་ཅིག་བྱོན་ཡི་ལགས། རྟོགས་པ་ཡོད་མི། ཡོན་ཏན་ཡོད་མི། ཉམས་ལེན་ཡོད་མི། སྡོམ་པ་ཡོད་མི། ཏེ་ད་རྗེ་མཁན་པོའི་ཁྲི་ཐོག་གུ་བྱོན་མི་འདི་ང་བཅས་ར་མགུ་འདི་དྲག་གིས་མི་ཐོབ་པས། མི་སྤུ་གྱོང་དྲགས་ཀྱིས་མི་ཐོབ་པས། རྒྱབ་ཐག་ཡོད་པའི་ཟེར་མི་ཐོབ་པས། དེ་གུ་ལུ་བྱོན་ནི་དང་འཁྲིལ་བ་ལུ་ཏེ་དེ་རིགས་ཀྱི་ལས་དང་སྐལ་བ། སྐྱབས་མགོན་ངག་དབང་རྣམ་རྒྱལ་གྱི་ཏེ་ད་ཐུགས་ཀྱི་སྨོན་ལམ་དང་གཅིག་ཁར་འབྲེལ་བ་ཡོད་མི། ཆོས་སྐྱོང་ཡེ་ཤེས་མགོན་པོ་དང་གཅིག་ཁར་འབྲེལ་བ་ཡོད་མི། ང་བཅས་ར་འབྲུག་མི་ཡོངས་ཀྱི་བསོད་ནམས་ལས་གྲུབ་པ་གི་སྐྱེས་བུ་དམ་པ་ཅིག་ཏེ་རྗེ་མཁན་མི་གི་ཁྲི་ཐོག་ལུ་བྱོན་ནི་མ་གཏོགས་ཅིག་པོ་ཏེ་ཡུན་རིང་རྣམས་ཀྱིས་དེ་ནང་ལུ་བྱོན་མི་ཚུགས་ལགས། ད་བྱོན་མི་གི་མཐའ་མ་ལུ་ཡང་ཏེ་མཛད་པ་འཕྲིན་ལས་ཀྱི་དབང་དུ་བཏང་བ་ཅིན་ཧེ་མ་ཧེ་མ་འདི་ཏེ་ང་བཅས་ཀྱི་འབྲུག་རྒྱལ་ཁབ་ཁོ་ར་ར་ནམ་མ་ན་ཏེ་གནམ་མེད་ས་མེད་ཀྱི་ཏེ་ཡར་རྒྱས་ཀྱི་འགྱུར་བ་ག་ནི་མེད་དེ་གིས་སྦེ་ཏེ་ད་ག་ནི་ཏེ་འགྲོ་དོན་རྒྱ་ཆེན་པོ་བྱུང་མ་བྱུང་ས་མིན་ནུག་ལགས། ད་བར་སྐབས་ཅིག་ལས་ཏེ་ང་བཅས་ར་ཏེ་ད་གཞུང་གི་ཕྱག་བཞེས་འདི་ཚུ་རྒྱལ་ཁབ་ཀྱི་འགྱུར་བ་དཔལ་འབྱོར་གྱི་གནས་སྟངས་འཕྲུལ་རིག་གི་གོང་འཕེལ་ག་ཅི་གི་ཤེས་རིག་གི་ཡོན་ཏན་ག་ཅི་གི་ཐད་ལས་འབད་དེ་འབད་ས་ཅིག་རུང་གནམ་མེད་ས་མེད་ཀྱི་འགྱུར་བ་སྦོམ་སྤྱི་ལོ་1961ལས་ཏེ་འགོ་བཙུགས་པའི་སྒང་ལས་ཏེ་ལོ་གཅིག་བ་ལོ་གཅིག་ཏེ་ཡར་ཏེ་གོང་ནས་གོང་དུ་འཕེལ་ཏེ་འོང་སྟེ་ནཱ་ལས་ཚུར་ཏེ་ད་སྐྱབས་རྗེ་ཁྲི་རབས་ལེ་ཤ་ཅིག་བྱོན་ཡི་ལགས། ད་ཡང་བྱོན་མི་གི་ནང་ལས་ཏེ་ད་ད་ལྟོ་ཁྲི་ཐོག་ལུ་བྱོན་མི་གི་ནང་ལས་མཛད་པ་འཕྲིན་ལས་ཀྱི་དབང་དུ་བཏང་བ་ཅིན་ཏེ་ད་རེས་ཁྲི་རབས་70པ་བཟུམ་འདི་མ་པ་ལས་ར་མེད་ཟེར་ཞུ་ནི། ད་ཨ་ནི་སྦེ་འབད་ནི་འདི་གིས་ཁོང་གིས་ཏེ་རང་སྐྱོང་རྫོང་ཁག་20ནང་ལུ་ཏེ་ད་སྨོན་ལམ་ཆེན་མོ་གིས་དབུ་གཙོས་པའི་གི་ད་བསྟན་པའི་གི་འགྲོ་དོན་ག་དེམ་ཅིག་མཛད་ཅི། དབང་ལུང་ཁྲིད་གསུམ་ག་དེམ་ཅིག་གནང་ཡི་ལགས། ད་ཨ་ནི་འབདཝ་ད་ལུ་ཏེ་ད་རྫོང་ཁག་20གི་ནང་ལུ་བྱ་བ་གང་དང་གང་བྱས་ཟེར་ད་ག་ཅི་ག་ཅི་མཛད་མཛདཔ་ཨིན་ན་ད་ཡིད་ལ་མི་དྲན་ཞིང་ཟེར་ད་ཆ་མཉམ་ར་ཐུགས་ཁར་མིན་འདུག་གསུངས་མས། ཉིན་རེ་བཞིན་གྱི་ཟིན་ཐོ་འགོད་པ་ཡང་མེད་ཟེར། ལྟ་བུ་ན་བུ་ང་བཅས་ར་ཕྱི་གླིང་པའི་ལུགས་སྲོལ་ལས་ཏེ་ཌའི་རི་ཟེར་ཏེ་ད་ཉིནམ་རེ་རེ་བཞིན་དུ་ག་ཅི་འབད་ག་གི་ཏེ་དྲན་ནི་གི་ལུགས་སྲོལ་ཅིག་ཡོདཔ་སྨོ་ལགས། ཉིན་ཐོ་བཞག་ནི་ཅིག་ཏེ་དེ་མེད་གསུངས་མས། གཞན་གྱི་མཐོང་ཆོས་སུ་གྱུར་པའི་བྱ་བ་རྣམས་འདིར་བཅའ་སྡོད་བཀོད་པའི་ངལ་བ། ད་གཞན་མང་ཤོས་ཅིག་ཏེ་ད་ཁུ་སིམ་སིམ་སྦེ་འབད་བའི་གི་ཕྱག་ལཱ་ག་ནི་མེད་མས། ཆ་མཉམ་ར་ཏེ་བསྟན་པ་དང་སེམས་ཅན་གྱི་དོན་དང་ང་བཅས་རྒྱལ་ཁབ་ཀྱི་དོན་དག་ལུ་གནང་གནང་མི་གི་ཕྱག་ལཱ་ཙང་ཙ་འབདཝ་ལས་བརྟེན་ཏེ་གིས་སྦེ་ཏེ་ཆ་མཉམ་ར་ཏེ་ག་གིས་ཤེས་ས་མཐོང་ས་མེད་པ་ང་བཅས་ར་ཁོང་གིས་མཛད་མཛད་པའི་གི་ཕྱག་ལཱ་འདི་ཚུ་ལགས། ཏེ་འབད་ནི་འདི་གིས་ཏེ་ད་ལོགས་སུ་སྦེ་ཏེ་ཨ་ནཱ་ཨ་ནི་འབད་ཡི་ཨ་ནཱ་ཨ་ནི་སྦེ་འབད་ཡི་ཟེར་ཏེ་ལོག་ཅི་ར་ཏེ་བཅའ་སྡོད་འབད་དགོ་པའི་གི་ད་རྒྱུ་མཚན་ཅིག་མིན་འདུག་ཟེར་གསུངམ་ཨིན་པས། ད་ཨ་ནི་འབདཝ་ད་ལུ་ད་ལོ་ཁལ་གཅིག་ལྔ་ཟེར་མི་འདི་ཏེ་ད་སྐྱབས་རྗེ་ཏེ་རྗེ་མཁན་ཁྲི་རབས་70པའི་གི་ཁྲི་ཐོག་གུ་ར་ཏེ་ལོ་ཁལ་གཅིག་ལྔ་ཏག་ཏག་ཡར་སོ་ཡི་ཟེར་ཏེ་ན་ཧིང་གི་ལོ་རྒྱུས་མས་ལགས། ད་དུས་ཅི་འབད་དགོ་ལས་ཏེ་ཁལ་གཅིག་དྲུག་འགྱོཝ་མས་སྨོ། ཏེ་ཨ་ནི་ལས་བརྟེན་ཏེ་གིས་སྦེ་ང་བཅས་ར་ཏེ་དང་ཕུ་ལམ་ལུགས་སྲོལ་དེ་བཟུམ་མའི་མིན་ནུག་ལགས། ཏེ་ང་བཅས་ར་རོགས་ཕྱི་གླིང་པའི་ལུགས་སྲོལ་ལས་བཀབ་སྟེ་ཏེ་ར་ཁག་ཆེ་དྲགས་དཔེར་ན་རྒྱལ་པོའི་གི་ཁྲི། དེ་བཟུམ་སྦེ་ད་རྩ་བ་འདི་སྲིད་ཕྱོགས་ལས་ཚུར་བཀབ་སྟེ་འོངམ་མས་པ། ཏེ་རོགས་ཕྱི་གླིང་པའི་གི་ལུགས་སྲོལ་ལས་འབདཝ་ད་ལུ་ཏེ་ད་རྒྱལཔོ་དང་རྒྱལ་མོ་འདི་ཚུ་ཏེ་ད་རྒྱལ་ཁབ་ཀྱི་ཏེ་ད་ཕྱག་ལཱ་གནང་ཁྲི་ཐོག་གུ་བཞུགས་ཏེ་གིས་སྦེ་ཏེ་ལོ་25འགྱོ་བ་ཅིན་ཏེ་ཨ་ནི་ལུ་སིལ་ཝར་ཇུ་བི་ལི་ཟེར། དེ་ལས་ལོ་50ཡར་སོང་བ་ཅིན་གོལ་ཌེན་ཇུ་བི་ལི་ཟེར། དེ་ལས་ལོ་75དེ་ཅིག་ཡར་སོང་བ་ཅིན་ཏེ་ཌའི་མོནཌ་ཇུ་བི་ལི་ཟེར་རྩི་ནི་ཅིག་འདུག་པ་སྨོ། ད་ཨ་ནི་གི་ལུགས་སྲོལ་མས་པ་ལགས། ད་ཨ་ནི་ལས་བརྟེན་ཏེ་ད་ཏེ་དེ་ཚུ་རུང་ཏེ་ལ་ལུ་ཅིག་ཁོང་གི་ལུགས་སྲོལ་ལ་ལུ་ཅིག་ལེགས་ཤོམ་འདུག་པ་ཏེ། ཏེ་ཨ་ནི་འདི་ཚུ་རུང་ང་བཅས་ར་རྒྱལ་ཁབ་ཀྱི་ཏེ་ཕྱག་ལཱ་གནང་མི་གི་ཏེ་གཙོ་བོ་འདི་ཚུ་ལུ་ཏེ་ང་བཅས་ར་གིས་གུས་བཏུད་ཞུ་ནི་འདི་ཏེ་མི་སེར་གྱི་ཁ་ཐུག་ལས་བཀའ་དྲིན་རྗེས་དྲན་ལགས། ད་ཨ་ནེམ་ཅིག་མཛད་འབད་མི་འདི་ལུ་བཀའ་དྲིན་ཆེ་ཟེར་ཏེ་བྱས་པ་དྲིན་དུ་གཟོ་ཡི་གི་ཏེ་དུས་ཆེན་ཅིག་མས། དེ་ལེགས་ཤོམ་འདུག་མནོཝ་མས་ལགས། ཨ་ནི་བཟུམ་གྱི་དུས་ཆེན་བརྩི་སྲུང་ཞུ་ནི་འདི་ལགས། ཏེ་སྤྱིར་བཏང་དེ་མ་ཡིན་པའི་གི་ང་བཅས་ར་དེ་ལས་ཏེ་བརཐ་ཌེ་ཨིན་ལོ་ག་ཅི་ལོ་ཟེར་ད་རུང་ཁོང་གིས་ཨ་ནི་བཟུམ་ལུགས་སྲོལ་གསརཔ་མ་འདྲཝ་འདི་ཚུ་ང་བཅས་ཀྱིས་གནམ་མེད་ས་མེད་ནཱ་གི་ཚུ་གིས་དཔེ་བལྟཝ་མས་པ། དེ་ཚུ་ར་འདི་གནམ་མེད་ས་མེད་གལ་ཆེན་པོ་མིན་འདུག་ལགས། ད་ཨ་ནི་སྦེ་མས། ད་ཨ་ནི་འབདཝ་ད་ལུ་ད་ལོ་25འཁོརཝ་ད་ལུ་ཏེ་ད་སྤྱིར་བཏང་གི་ཏེ་ང་བཅས་ར་གི་ཏེ་ནང་པའི་གི་འགྲོ་སྟངས་ཡང་ག་ནི་ཡང་མེན་པས། རུང་ཏེ་ཕྱི་ཁ་གི་ལུགས་སྲོལ་ཅིག་ནང་དར་འོངམ་ཅིག་མས་ལགས། སིལ་ཝར་ཇུ་བི་ལི་ཟེར་མི་འདི་ཚུ། ཏེ་ད་ལ་ལས་ཀྱིས་དེའི་དུས་དྲན་བརྩི་སྲུང་ཞུ་གེ་ཟེར་བྱེད་ཚུལ་ཅི་འདྲ་བྱས་པས་ཨིན་མས། དེ་ལས་རང་ལྗོངས་ཀྱི་ཆོས་སྡེ་དབུ་ཁྲིད་རྣམས་འཛོམས་ནས་མཎྜལ་སྐུ་གསུང་ཐུགས་རྟེན་དང་རྒྱལ་སྲིད་སྣ་བདུན་བཀྲ་ཤིས་རྫས་བརྒྱད་སོགས་ཀྱི་འབུལ་བ་དང་ཁ་དར་འབུལ་རྒྱུའི་ལས་རིམ་ཡོད་ཟེར། ད་ཡར་སྙན་འབུལ་ཞུ་ཞུཝ་མས། ད་ན་ཧིང་འུ་ཐབས་ཅིག་པ་ལགས་ཚར་ཅིག། ད་ཨ་ནི་ད་སྐྱབས་རྗེ་ཁོ་ར་གིས་ཡར་ལས་ཏེ་ཞལ་གྱིས་བཞེས་མ་བཏུབ་པ་ཨིན་མས་ལགས། ད་ལ་ལ་གིས་ད་ཨ་ནི་ད་ཁྲི་རབས་70པ་བཟུམ་ཅིག་འབད་བ་ཅིན་ཏེ་རྗེ་མཁན་གྱི་ཁྲི་ཐོག་གུ་བྱོན་ཏེ་ཏེ་ལོ་25ཏག་ཏག་ཡར་སོ་ཡི་ཟེར། བསྟན་པ་དང་སེམས་ཅན་གྱི་ཕྱག་ལཱ་རྒྱལ་ཁབ་ཀྱི་ཕྱག་ལཱ་བསྟན་སྲིད་ཀྱི་ཕྱག་ལཱ་གནང་སྟེ་གིས་སྦེ། ད་ཨ་ནི་འབདཝ་ད་ལུ་ཨ་ནི་གི་དུས་དྲན་བརྩི་སྲུང་ཞུ་ནི་གི་དོན་དག་ལུ་ཏེ་མི་ལོ་25ཏེ་ཁྲི་ཐོག་ལུ་བཞུགས་པའི་གི་ཏེ་ད་དུས་དྲན་བརྩི་སྲུང་ཞུ་ནི་གི་དོན་དག་ལུ་དེ་ལས་བྱེད་ཚུལ་ཅི་འདྲ་བྱས་པས་ཟེར། ད་ཨ་ནི་ག་དེ་སྦེ་འབད་བ་ཅིན་དྲག་ག་ཟེར། ད་དེ་ཚུ་ག་ར་བསྟུན་གྲོས་རྐྱབ་འབདཝ་ད་ལུ་ཏེ་རང་གི་རྒྱལ་ཁབ་ནང་གི་ཆོས་སྡེ་གི་དབུ་ཁྲིད་རྫོང་ཁག་20རབ་སྡེ་གི་ཏེ་ད་དབུ་ཁྲིད་བླ་མ་གནས་བརྟན་དེ་བཟུམ་སྦེ་བཤད་གྲྭ་སྒྲུབ་གྲྭ་ཁག་གི་དབུ་འཛིན་འདི་ཚུ་འཛོམས་ཏེ་གིས་སྦེ་ཏེ་མཎྜལ་སྐུ་གསུང་ཐུགས་རྟེན་དེ་ལས་རྒྱལ་སྲིད་སྣ་བདུན་བཀྲ་ཤིས་རྫས་བརྒྱད་འདི་ཚུ་ཏེ་ ཏེ་ད་ལུ་ཕུལ་ནི་གི་ལས་རིམ་ཅིག་བཟོ་དགོ་པས་ཟེར། ཏེ་དེ་སྦེ་སྙན་ཞུ་ཅིག་ལྷོད་ཅི་ཟེར་མས། ད་དེ་མར་ལས་ཡར་ལྷོད་ལྷོད་པའི་གི་སྙན་ཞུ་ཨིན་མས་ལགས། ད་ཨ་ནི་གི་ནང་ལུ་ཨ་ནི་གི་ལས་རིམ་འདི་ཚུ་མར་ལས་ཡར་བཟོ་དང་པ་ཡར་སྙན་ཞུ་ཕུལ་དགོ་པས་ལགས། ཏེ་ང་བཅས་ཀྱིས་ཨ་ནི་འབད་ནི་ཚུ་ཅིག་ཐག་བཅད་འབད་ཐབས་མི་ཆོག་ལགས། ད་ཨ་ནི་འབདཝ་ད་ལུ་ཏེ་ཡར་སྙན་ཞུ་ཕུལཝ་ད་ལུ་ད་ཁོ་ར་གིས་ག་དེ་སྦེ་བཀའ་གནངམ་སྨོ་ཟེར་བ་ཅིན་སྤྱིར་བཏང་གི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ཁྱེད་ཀྱིས་ང་ལུ་ད་བུང་བ་སྲིད་གཟིགས་ཟེར་གི་ད་ལུ་ཏེ་བུང་བ་ཟེར་མི་འདི་ས་སླབ་པས་ལགས། ཏེ་ས་འདི་ལུ་ཏེ་གསེར་ཨིན་མས་ཟེར་བའི་གི་དག་སྣང་སྦེ། ཏེ་ཁོ་བོ་ལ་བུང་བ་གསེར་དུ་གཟིགས་པའི་དག་སྣང་གིས་དེ་ལྟར་མཛད་འཆར་ཡོད་པ་བཀའ་དྲིན་ཆེ་ཡང་ཟེར་མས་པ། དེ་ལས་ཏེ་ཁྱེད་ཀྱིས་ད་ང་ལུ་དག་སྣང་བརྩེ་གདུང་གི་ཐོག་ལས་ཏེ་དད་པ་མོས་གུས་ཀྱི་ཐོག་ལས་ཨའོ་ད་ཨ་ནེམ་ཅིག་ཕྱག་ལཱ་མཛད། ད་བཀའ་དྲིན་དྲན་རྟེན་ཨ་ནེམ་ཅིག་ཕུལ་དགོ་པས་ཟེར་མི་འདི་ད་ཁྱེད་ཕྱག་ལཱ་གནང་མི་འགོ་ཁྲིདཔ་འདི་ཚུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་མས་པ། དེ་སྦེ་མཛད་ནི་གི་ཕྱག་བཞེས་ཡོད་མི་འདི་ལགས། ཨིན་རུང་ད་ཁྲི་རབས་བདུན་ཅུ་པ་ཁོ་རའི་གི་ཏེ་ད་སྐུ་སྒེར་གྱི་ངོས་ནས་ཏེ་ཐུགས་བསམ་ཅིག་བཞེསཔ་ད་ལུ་རང་ཉིད་གཤིས་ཀ་ཕྱིན་ཅི་ལོག་པའི་མི་ཡིན་པས། སྐྱུག་ནད་ཅན་ལ་མར་ཁུ་སྦྱིན་པ་ལྟ་བུ་ཞེ་ལོག་པ་ལས་མི་འདུག་ཟེར། ཁོ་ར་ལུ་མ་པ་ལས་སྤྲོ་བ་མེད་ཟེར་མས། ད་ཁྲི་རབས་བདུན་ཅུ་པ་ཁོ་ར་བཟུམ་ཅིག་འབད་བ་ཅིན་གཞན་གྱིས་མར་ལས་མཎྜལ་སྐུ་གསུང་ཐུགས་རྟེན་ཕུལ་ནི་བཀྲ་ཤིས་རྫས་བརྒྱད་ཕུལ་ནི་ཨ་ནི་འདྲཝ་མ་འདྲཝ་སྤྲོས་པ་འདི་མ་པ་ལས་ར་ད་ཅི་ཡང་ཁ་ཙ་གུ་ལས་གསུངས་དོ་མེན་ན། སྤྲོས་པ་ཆེ་བ་འདི་མ་པ་ལས་མ་དགའ་ཡི་ཟེར། ཏེ་དེ་སྐྱུག་ནད་ཅན་ལ་མར་ཁུ་ཟེར་གནམ་མེད་ས་མེད་ཀྱི་ཏེ་སྐྱུག་པའི་གི་ན་ཚ་ནང་ང་བཅས་ར་ཁམས་ཕོ་རྐྱབ་ན་མི་གི་ནད་ཅིག་ཡོདཔ་སྨོ། ཨ་ནི་ལུ་མར་ཁུ་བྱིན་པ་ཅིན་ཏེ་མཁས་དབང་དགེ་འདུན་ཆོས་འཕེལ་གྱིས་གསུངས་དོ་བཟུམ་སྦེ་ར་ཨིན་པས། འབྲོག་པ་རྣམས་ལ་ཕག་ཤ་ཟ་བ་དང་། ཞིང་པ་རྣམས་ལ་མར་ཁུ་འཐུང་བ་གཉིས་ཟེར་མི་འདི་གི་གྲངས་ལས་མས། ད་ཨ་ནི་འབད་ནི་འདི་གིས་ཏེ་ད་ཞེ་ལོག་པ་ལས་མིན་འདུག་ཟེར། ད་དེ་གནམ་མེད་ས་མེད་ད་ང་བཅས་པ་ཞེ་ལོག་ཟེར་བ་ཅིན་ཏེ་སེམས་ཀྱི་གཏིང་ལས་ར་སྤྲོ་བ་མེད་པ་ལགས། ང་བཅས་ར་མི་ཟ་ཁམས་མེད་མི་ཅིག་གི་གདོང་ཁ་ལུ་མར་ཁུ་གི་བཞེས་སྒོ་བསྐྱལ་བ་ཅིན་ག་དེམ་ཅིག་ཁམས་ཕོ་རྐྱབ་འོང་། པའོ་ཨ་ནི་སྦེ་ན་ཡི་གདོང་ཁར་མ་བསྐྱལ་སྨ་རེ། ད་དེ་འབད་མི་ཚུགས་ཟེར་ཨ་ནི་བཟུམ་སྦེ་ཏེ་མིན་འདུག་ཟེར་མས། དེས་ན་ཟེར་ད་ཁྱེད་ཀྱིས་འབད་ར་འབད་དགོ་པ་ཅིན་ང་ལུ་བཀའ་དྲིན་རྗེས་དྲན་བརྩི་སྲུང་ཞུ་ནི་ལ་སོགས་པ་སིལ་བར་ཇུ་བི་ལི་ཨིན་རུང་ག་ཅི་གི་ཇུ་བི་ལི་ཨིན་རུང་ད་དེ་ན་བདག་ཅག་གི་སྟོན་པའི་གི་དུས་ཆེན་ཁག་ལའང་ཕྱག་མཆོད་སྦྱིན་གཏོང་སོགས་སྡིག་སྤོང་དགེ་སྒྲུབ་ཀྱི་ལས་ལ་བརྩོན་པ་ལྟ་བུ་བསྟན་པ་དང་རྒྱལ་ཁབ་ལ་ཕན་པའི་ལས་རིམ་ཞིག་བརྩམས་ན་དེས་མ་འཐུས་པ་མི་འདུག་སྙམ་ཟེར། ད་ཁོ་རའི་ཁ་ཐུག་ལས་བཀའ་འདི་ག་དེ་སྦེ་གནངམ་སྨོ་ཟེར་བ་ཅིན་ཁྱེད་ཀྱིས་དེ་སྦེ་ཕྱག་ཕྱིད་བརྩམ་མི་འདི་ལེགས་ཤོམ་ཨིན་པས། ང་ལུ་དག་སྣང་གི་སྒོ་ལས་དེ་འབདཝ་ད་ལུ་ཏེ་ང་ལུ་དེ་མ་པ་ལས་ར་སྤྲོ་བ་མེད་ཟེར། མཎྜལ་སྐུ་གསུང་ཐུགས་རྟེན་ཕུལ་ཡི་ལོ་ག་ཅི་གི་མཛད་རིམ་བཟོ་ཡི་ལོ་ཟེར་འབད་མི་དགོ་ཟེར། ད་ཁྱེད་འགོ་ཁྲིདཔ་འདི་ཚུ་གི་ཁ་ཐུག་ལས་མཛད་ར་མཛད་པ་ཅིན་ཏེ་བདག་ཅག་གི་སྟོན་པའི་གི་དུས་ཆེན་ཁག་ཡོདཔ་སྨོ། ཟླཝ་དང་པའི་ནང་ཆོ་འཕྲུལ་གྱི་དུས་ཆེན། ཟླཝ་གསུམ་པའི་གི་ཚེས་15ལུ་ཏེ་དེ་ལས་གསང་སྔགས་ཀྱི་ཆོས་ཀྱི་འཁོར་ལོ་བསྐོར་བའི་དུས་ཆེན། དཔལ་ལྡན་དུས་འཁོར་གསུམ་པའི་དུས་ཆེན། ཟླཝ་བཞི་པའི་གི་ཚེས་15ལུ་དུས་ཆེན་ལྔ་འཛོམས། ཟླཝ་དྲུག་པའི་གི་ཚེས་4ལུ་ཆོས་འཁོར་དུས་ཆེན། ཟླཝ་དགུ་པའི་གི་ཚེས་15ལུ་ལྷ་བབས་ཞལ་གྱིས་བཞེས་པ། ཟླཝ་དགུ་པའི་གི་22ལུ་ལྷ་ལས་བབས་པ་དངོས། ད་ཨ་ནི་འདི་ཚུ་བདག་ཅག་གི་སྟོན་པའི་དུས་ཆེན་ཨིན་ལགས། ཏེ་མང་ཆེ་བ་ཅིག་རུང་ནཱ་ཏེ་ང་བཅས་ཀྱི་འབྲུག་གཞུང་གི་སྲིད་བྱུས་ནང་ལུ་ཡང་ཏེ་སྟོན་པའི་གི་དུས་ཆེན་ཁག་འདི་ཚུ་ལུ་ཏེ་ངལ་གསོ་གནང་སྟེ་ཡོད་སྨོ་ལགས། ད་ཨ་ནི་འདི་ཚུ་གི་སྐབས་འདི་ལུ་དེ་ལས་ཏེ་ཁག་ཆེ་ཤོས་འདི་ག་ཅི་འབད་དགོཔ་སྨོ། སྟོན་པའི་གི་དུས་ཆེན་ཨིན་ཟེར་གནམ་མེད་ས་མེད་ཀྱི་ཏེ་ད་ང་བཅས་ར་མདའ་རྩེད་འདི་གུ་བརྡུང་། གཞས་དང་ཞབས་ཁྲ་དགོ་འདི་གི་དུས་ཆེན་བརྩི་སྲུང་འབད་ནི་མེན་པ་ཤིམ་ད། དེ་ལ་ཅོག་ར་འཐདཔ་སྦེ་སྐྱབས་རྗེ་ཁྲི་རབས་བདུན་ཅུ་པ་ཁྲི་ཐོག་མི་ལོ་25འཁོར་བའི་གི་དུས་ཆེན་ཨིན་ཟེར་ཏེ་མདའ་རྩེད་འདི་གུ་དང་དེ་ཚུ་གུ་ལུ་འབད་དོན་མེད་ཀྱི་ཏེ་ཨ་ནི་བཟུམ་གྱི་ཏེ་ད་བརྩི་སྲུང་འབད་ནི་མེན་པ་ཤིམ་ད། ག་ཅི་འབད་དགོཔ་འདུག་ཟེར་བ་ཅིན་ད་ཨ་ནཱ་ལུ་ཏེ་ད་དུས་ཆེན་ཁྱད་པར་ཅན་སྟོན་པའི་གི་དུས་ཆེན་གྱིས་གཙོས་པའི་གི་ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་སྤྲེལ་ཟླ་ཚེས་10། ཟླཝ་གསུམ་པའི་གི་ཚེས་10དཔལ་འབྲུག་པ་རིན་པོ་ཆེ་ཐུགས་དམ་ལུ་བཞུགས་པའི་གི་དུས་ཆེན། དེ་བཟུམ་སྦེ་ཟླཝ་ལྔ་པའི་གི་ཚེས་10སྤྲེལ་ཟླ་ཚེས་10ཨོ་རྒྱན་གུ་རུ་རིན་པོ་ཆེ་གི་འཁྲུངས་སྐར་སྨོ། ད་ཨ་ནི་འདི་ཚུ་ཨིན་མས་པ་ལགས། ད་ཨ་ནི་འདི་ཚུ་ནང་ལུ་ཕྱག་མཆོད་སྦྱིན་གཏོང་སོགས་ཟེར། དེ་ལས་ཕྱག་འཚལ་ནི། མཆོད་པ་ཕུལ་ནི། སྦྱིན་གཏོང་ཟེར་ཡར་དཀོན་མཆོག་ལུ་མཆོད་ནི། མར་ངན་སློང་ལུ་སྦྱིན་པ་གཏོང་ནི། རྩ་བ་འདི་སྡིག་སྤོང་དགེ་སྒྲུབ་ཀྱི་ལས་ལ་བརྩོན་པ་ལྟ་བུ་ཟེར། ཏེ་སྡིག་པ་ཕར་སྤང་ནི། དགེ་བ་ཚུར་སྒྲུབ་ནི་འདི་མེན་པར་ཚུར་བསྡུ་བ་ཅིན་ད་ཁ་ཙ་ཞུ་ཡི་སྨོ། སྡིག་སྤོང་དགེ་སྒྲུབ་རང་གི་སེམས་འདུལ་བ་ཟེར། ད་ཆ་མཉམ་ར་ཚུར་བསྡུ་བ་ཅིན་གནམ་མེད་ས་མེད་དྲག་སྤྲོས་མ་དགོཔ་མིན་ནུག་པ་ཏེ་སྨོ་ལགས། ཆོས་འབད་ཡི་ལོ་ག་ཅི་འབད་ཡི་ལོ་ཟེར་ཏེ་ད་སྤྲོས་པ་ལེ་ཤ་ཅིག་འབད། དོན་དག་ངོ་མ་འབད་དགོ་མི་འདི་སྡིག་པ་སྤང་ནི། དགེ་བ་སྒྲུབ་ནི། རང་གི་སེམས་བཅོ་ཁ་རྐྱབ་ནི་འདི་འབད། དེ་མི་འབད་མི་སྐྱོན་ཕྲ་མེད་པ་ཏེ། ཏེ་ད་ང་བཅས་ར་ག་ཅི་ར་འབད་རུང་འབད་ས་ཅི་རུང་ལྟར་སྣང་གི་ཏེ་སྤྲོས་པ་འབད་བ་མི་གི་གདོང་ཁར་སྟོན་ནི་རྐྱངམ་ཅིག། གཏམ་སྙན་གྲགས་ཐོབ་ནི་ཅིག། ཝའི་ད་སྦེ་ཨ་ནི་སྦེ་འབད་དེས་སྨ་རེ་ཟེར། ཁོང་གིས་ཨ་ནི་སྦེ་བཅའ་དེས་སྨ་རེ་ཟེར་མི་གི་མི་གི་གདོང་ཁར་ངོམ་ནི་རྐྱངམ་ཅིག་མས་པ་ལགས། ད་རེས་ནངས་པ་གི་ཕྱག་བཞེས་ལས་རིམ་ག་ཅི་ར་འབད་རུང་ཨ་ནི་སྦེ་མས་ལགས། ཏེ་ང་བཅས་ར་ཡོངས་འབྲེལ་ནང་པ་སྟོན་ནི་གི་ཅིག་ཡོད་པ་ཅིན། ཡང་ན་ང་བཅས་ར་དངོས་མཐོང་སྦེ་ ཏེ་ད་ད་རེས་ནངས་པ་གི་ཊེ་ལི་བི་ཤཱན་རྒྱང་མཐོང་འདི་ཚུ་ནང་སྟོན་ནི་ཡོད་པ་ཅིན་དེ་ལས་མ་འདྲཝ་ཅིག་བཟོ། ང་བཅས་ཨ་ནི་སྦེ་འབད་དོ་བཅའ་དོ་ཟེར། ད་དེ་སྦེ་ཨིནམ་འདྲས་མནོ། དོན་ངོ་མ་ལུ་ཏེ་ཕར་ཏེ་ཨ་ནི་སྦེ་ཁོང་གིས་ཨ་ནེམ་ཅིག་ཁྱབ་བསྒྲགས་འབད་དེ་ཨ་ནེམ་ཅིག་ཨ་ནཱ་ལུ་འབད་དེ་ཟེར་འགྱོ་བ་ཅིན་དེ་ནང་ལུ་ལས་རིམ་ག་ནི་ཡང་མིན་ནུག་པ་ཏེ། ད་ཨ་ནི་འདི་ཚུ་ཆ་མཉམ་ར་ཕར་ལྟར་སྣང་གི་སྤྲོས་པ་ཨིན་མས་པ་ལགས། དོན་ངོ་མ་ལུ་ལག་ལེན་འཐབ་པའི་གི་ལོ་རྒྱུས་མེན་མས་ལགས། སྤྱིར་བཏང་ཅིག་ཕར་མི་གི་མཐོང་ཆོས་ལུ་འབད་དོ་བཅའ་དོ་ཟེར་ད་གཏམ་སྙན་པ་དེ་ཚུ་གོ་ནི་གི་ད་ཨ་ནི་དེ་ཨིན་མས། ད་ཨ་ནི་འབདཝ་ད་ལུ་ཏེ་དེ་ཚུ་གི་དབང་དུ་མ་བཏང་པ་ཅིན་ད་ཕྱག་མཆོད་རྒྱུན་མཐོང་སྡིག་སྤོང་དགེ་སྒྲུབ་ཀྱི་ལས་ལ་བརྩོན་པ་ལྟ་བུ་ཟེར། དེ་ལུ་བསྟན་པ་དང་རྒྱལ་ཁབ་ལ་ཕན་པའི་གི་ལས་རིམ་ཅིག་ལས་རིམ་འདི་བརྩམ་མི་གི་གནས་སྐབས་ནང་ལུ་ལགས། ང་བཅས་ར་ལས་རིམ་བརྩམ་མི་གི་འབད་དེ་འབད་ས་ཅིག་རུང་དང་པ་ར་ཀུན་སློང་འདི་ཁག་ཆེ་བ་སྨོ། ཨ་ནི་ཀུན་སློང་འདི་གཞི་ག་ཅི་གུ་བཞག་སྟེ་ཕྱག་ཕྱིད་བརྩམ་དགོ་ཟེར་བ་ཅིན་བསྟན་པ་དང་རྒྱལ་ཁབ་ལུ་ཕན་མི་གི་ལས་རིམ་ཅིག་བརྩམ་པ་ཅིན་གསུངས་མས། ཨ་ནི་གིས་འཐུས་ཟེར། ཀུན་སློང་འདི་ར་འགོ་བཙུགས་པའི་སྒང་ལས་བསྟན་པ་དང་རྒྱལ་ཁབ་འདི་ཁ་རྐྱངམ་ཅིག་ལུ་བཞག། སེམས་ཀྱི་གཏིང་ལུ་འཆར་གཞི་སོ་སོ་སྦེ། ང་གིས་ཨ་ནི་འབད་བ་ཅིན་ཨ་ནཱ་ལས་ང་ལུ་མིང་ཅིག་ཐོབ་ནི་མས་ཟེར། ང་གིས་ཨ་ནི་འབད་བ་ཅིན་ཨ་ནཱ་ལས་ང་ལུ་ཁེབ་ས་ཅིག་ཐོབ་ནི་མས་ཟེར་གྱི་འཆར་གཞི་འདི་འགོ་བཙུགས་པའི་སྒང་ལས་དེ་སྦེ་ཡར་སོང་པ་ཅིན་ཨ་ནི་ཆ་མཉམ་ར་ཏེ་གཞན་དོན་གྱི་གཞན་ཕན་གྱི་ལཱ་སྦེ་འགྱོ་མི་བཏུབ་ལགས། ཏེ་ཆ་མཉམ་ར་རང་དོན་ཡིད་བྱེད་ཀྱིས་ཀུན་ནས་བསླངས་ཏེ་གི་སྦེ་ཀུན་སློང་ཁོ་ར་ར་ཏེ་ངན་པ་སྦེ་ཏེ་གཙང་གཙང་མི་གི་ལཱ་འབད་ནི་འདི་གིས་ཕྱི་ལུ་ག་དེ་སྦེ་ར་འབད་རུང་ཏེ་ང་བཅས་ར་ག་ཅི་ལོ། ཏེ་ད་ལྟར་སྣང་ལུ་དགེ་བ་འབད་དེ་ཅི་རུང་དོན་ལུ་སྡིག་པ་ཨིན་པའི་ལེ་ཤ་ཡོད་ལགས། སྣང་ཚུལ་ལུ་དགེ་བ་ཨིན་ལགས། དེ་ལས་དོན་ལ་སྡིག་པ་ཨིན་པ། སྣང་ཚུལ་ལ་སྡིག་པ་ཨིན་ལགས། དོན་དུ་དགེ་བ་ཨིན་པ་ཡང་ལེ་ཤ་ཡོད། ཏེ་ང་བཅས་ར་མི་ཡི་གི་མཚན་ཉིད་བཟུམ་སྦེ་ཨིན། དཔལ་མགོན་འཕགས་པ་ཀླུ་སྒྲུབ་ཀྱིས་གསུངས་དོ་བཟུམ་སྦེ། མི་ནི་ཨ་མའི་འབྲས་བཞིན་མ་སྨིན་ལ། མ་སྨིན་མ་སྨིན་པ་རྣམས་སྨིན་ལ་ནི། སྨིན་པ་སྣང་ཞིང་དགེ་བ་དགྲ་ཏུ་མཛོད་ཟེར་གསུངས་དོ་བཟུམ་སྦེ། ང་བཅས་ར་ཨ་འབྲས་དེ་ལ་ལུ་ཅིག་ཕྱི་ཁར་ཚོབ་ཚོབ། ནང་ཁོག་ནང་མ་ཚོབ་འདུག་པ་སྨོ་ལགས། ད་ཨ་མའི་འབྲས་བུ་ཟེརཝ་ད་ལ་ལུ་གིས་ད་ཨམ་ཅུ་ཀུ་ལི་ཨིན་ཟེར་སླབ་མས། ལ་ལུ་གིས་ཨ་འབྲས་ཨིན་ཟེར་སླབ་མས། ད་ག་ཅི་ར་ཨིན་རུང་ཅོག་ར་འཐདཔ་སྦེ་མོ་པ་ཤིང་ཏོག་ཅིག་མས་པ། ད་ཨ་ནི་འབདཝ་ད་ད་ཤིང་ཏོག་ཨ་མའི་འབྲས་བུ་བཟུམ་ཅིག་གི་དབང་དུ་བཏང་སྟེ་འབད་ས་ཅིག་རུང་ལ་ལུ་ཕྱི་ཁར་ཚོབ་ལ་ནང་ཁོག་ནང་མ་ཚོབ་མི། ལ་ལུ་ནང་ཁོག་ནང་ཚོབ་ལ་ཕྱི་མ་ཚོབ་མི། ལ་ལུ་ཕྱི་ནང་གཉིས་ཀ་ཚོབ་པ་ལ་ལུ་ཕྱི་ནང་གཉིས་ཀ་མ་ཚོབ་པ་སྦེ་འདུག་པ། དེ་བཟུམ་སྦེ་ང་བཅས་ད་རེས་ནངས་པ་གི་ཕྱག་བཞེས་བརྩམ་ཐངས་དགེ་བ་སྒྲུབ་ཐངས་ག་ཅི་གུ་ཅི་གི་ལས་རིམ་རྣམ་པ་སྣ་ཚོགས་མ་འདྲཝ་ལེ་ཤ་འདུག། ཨ་ནི་འདི་ཚུ་ནང་ལུ་ནཱ་དེ་སྦེ་བལྟ་བ་ཅིན་ཨ་ནི་ཤིང་ཏོག་ཨ་མའི་གི་འབྲས་བུ་བཟུམ་སྦེ་འདུག་པ་ལགས། ལ་ལུ་ཅིག་ཕྱིའི་ལྟར་སྣང་ལུ་བསྟན་པ་དང་རྒྱལ་ཁབ་ཀྱི་དོན་དག་ཨིན་པས། དེ་འབདཝ་ད་ལུ་ནང་ཁོག་ནང་ལུ་རང་དོན་སྒྲུབ་ནི་གི་ལགས། ལ་ལུ་ཅིག་རུང་ཕྱི་འབད་བ་ཅིན་རང་དོན་སྒྲུབ་དོ་བཟུམ་སྦེ་ནང་ཁོག་ནང་ལུ་བསྟན་པ་དང་རྒྱལ་ཁབ་ལུ་ཕན་པའི། ལ་ལུ་ཅིག་ཕྱི་དེ་ལས་ཏེ་ལྟར་སྣང་ལུ་ཏེ་རྒྱལ་ཁབ་དང་ང་བཅས་ར་གི་བསྟན་པ་དང་རྒྱལ་ཁབ་ཀྱི་དོན་དག་ཨིན། ནང་ཁོག་ནང་ཕྱག་ལཱ་དེ་ར་གནང་མི། ལ་ལུ་ཅིག་ཕྱི་ལུ་ཡང་མེད་ནང་ཁོག་ནང་མེད་མི་འདུག། ཨ་ནི་བཟུམ་སྦེ་མས། ད་ཨ་ནི་འབདཝ་ད་ལུ་ད་ལྟར་སྣང་ཙམ་ཅིག་སྦེ་མ་ཡིན་པར་སེམས་ཀྱི་གཏིང་ལས་ར་ཀུན་སློང་རྣམ་པར་དག་པ་ཅིག་གིས་ཏེ་ཀུན་ནས་བསླངས་ཏེ་གི་སྦེ་བསྟན་པ་དང་རྒྱལ་ཁབ་ལུ་ཕན་པའི་གི་ལས་རིམ་ཅིག་བརྩམས་ད་པ་ཅིན་ཏེ་དེ་གིས་མ་འཐུས་མིན་འདུག་སྙམ་ཟེར་ཁོ་ར་གིས་ཐུགས་བཞེད་དེ་སྦེ་གནང་ཡི་ཟེར། ཏེ་དེ་ལས་བརྟེན་ཏེ་ང་བཅས་ར་རུང་ཁྲི་རབས་70པ་ཏེ་ད་ཁྲི་ཐོག་ལུ་བྱོན་མི་གི་དགུང་ལོ་25འཁོར་བའི་དུས་དྲན་འདི་རུང་བརྩི་སྲུང་འབད་ནི་ཞལ་གྱིས་བཞེས་མ་བཏུབ་པ་ཏེ་ལགས། ད་ཨ་ནི་ཏེ་ང་བཅས་ར་ནཱ་གྲྭ་ཚང་དང་ཆོས་སྡེ་གི་ཁ་ཐུག་ལས་དེ་ལས་ཏེ་དད་པའི་གི་རྟེན་བཟུམ་ཅིག་སྦེ་ཏེ་ཁོང་གི་མཛད་རྣམ་འདི་ཚུ་ཏེ་ཀི་ཏབ་ནང་བྲིས་ཏེ་མི་མང་ལུ་བཀྲམ་འབད་འབདཝ་ཅིག་མ་གཏོགས་ཅིག་པོ་གཞན་བརྩི་སྲུང་ཏེ་ད་སྤྲོས་པ་ག་ནི་ཡང་མ་འབད་ལགས། ཏེ་ཞལ་གྱིས་བཞེས་མ་བཞེས་པས། ནཱ་རྒྱལ་ཁབ་སྟབས་མ་བདེཝ་འདུག། ད་ང་བཅས་ར་མི་སེར་འདི་ཚུ་ལུ་དཀའ་ངལ་ཐོན། གཞུང་གནམ་མེད་ས་མེད་ཀྱི་ཏེ་ནཱ་དོག་པའི་གི་ནམ་དུས་འདི་ནང་ལུ་ང་བཅས་དེ་བཟུམ་མའི་གི་བརྩི་སྲུང་འབད་ནི་གི་ཏེ་ད་དུས་མེན་ཟེར། ད་དེ་ཚུ་ག་ཅི་གི་ཐུགས་བཞེད་གནངམ་སྨོ། ཏེ་བསྟན་པ་དང་རྒྱལ་ཁབ་ཀྱི་ཐུགས་བཞེད་གནང་སྟེ་གི་སྦེ་ཏེ་ད་མཛད་མི་འདི་ད་ཨ་ནེམ་ཅིག་ཨིན་མས་ཟེར་ཞུ་ནི། ད་དེ་དང་གཅིག་ཁར་ལས་སྦེ་དེ་དང་མར་འབྲེལ་ཏེ་གི་སྦེ་ལོ་རྒྱུས་ཞུ་དགོཔ་ཅིག་ལགས། ཁག་ཆེ་ཤོས་ཅིག་ཨ་ནི་འདུག་ལགས། ད་རེས་ནངས་པ་ཨ་ནི་ད་འགོ་འདི་ག་གིས་བཙུགས་བཙུགསཔ་ཨིན་ན་མ་ཤེས། གནམ་མེད་ས་མེད་ཀྱི་དཔེ་ངན་པ་ཅིག་ཏེ་དར་ཏེ་གི་ཡར་སོ་ཡི། ང་བཅས་དེ་ཁར་ཨ་ལུ་ཅིག་སྦེ་སྡོད་པའི་སྒང་ལུ་དེ་བཟུམ་མའི་གི་ད་རུང་དེ་བཟུམ་མའི་གི་གནས་སྟངས་ག་ནི་ཡང་མེད་ལགས། ད་རེས་ནངས་པ་འབད་དགོ་ལགས། ཨ་ནི་མ་འདྲཝ་ཅིག་ཏེ་ད་ལུགས་སྲོལ་བཟང་པོ་སྦེ་ཟེར་བཞག་ན་ངན་པ་ཟེར་བཞག་ན་སླབ་མི་ཤེས་པས་ལགས། དེ་འབདཝ་ད་ལུ་གནམ་མེད་ས་མེད་ལྟོ་དང་ཚོདམ་གྱིས་ད་གྱིས་ཏེ་གི་སྦེ་ད་སྔར་མཎྜལ་ཟེར་བ་དེ་ཟེར་མས། ད་མཎྜལ་ཕུལ་ནི་ཅིག་ཡོད་རེད་པ། མཎྜལ་སྐུ་གསུང་ཐུགས་རྟེན་ཕུལ་ནི་ཅིག་ཡོད་པ་ལགས། ཨ་ནི་མས་ལགས། སྔར་མཎྜལ་ཟེར་བ་དེ་དབང་བཀའ་ཆོས་ཞུ་བའི་སྐབས་མ་གཏོགས་འབུལ་སྲོལ་མེད་པ་དེ། དངོས་པོ་ཕལ་པ་གང་གིས་ཀྱང་དམ་པའི་ཆོས་ཀྱི་རིན་དུ་མི་ཆོག་པས་མཎྜལ་འབུལ་བ་ཡིན་ཟེར། གནམ་མེད་ས་མེད་གནད་འགག་ཆེ་དྲགས་ཅིག་ལགས། ཆ་མཉམ་གྱིས་ཧ་གོ་དགོ་མི་ང་བཅས་ར་ཆོས་སྡེ་མི་སྡེ་ད་ག་ཅི་གི་འབད་ས་ཅིག་རུང་ཧ་གོ་དགོ་མི་ཅིག་ཡང་ན་འདུག་པ། ད་མཎྜལ་མཎྜལ་ཟེར་མི་འདི་མནྡ་ལ་ཟེར་མི་འདི་རུང་སཾསྐྲྀཏ་ཀྱི་ཚིག་ཨིན་མས་པ་ལོ། ཀྱིའམ་སྙིང་པོ་ལ་འཇུག་པ། སྙིང་པོ་ལེན་པ་ཟེར། མནྡ་ལ། ད་ཨ་ནི་མཎྜལ་ཟེར་མི་འདི་ཕུལ་དགོ་མི་འདི་ད་ལྟོ་ང་བཅས་ཀྱིས་ལག་པར་བཤེད་ཕུལ་མི་གི་མཎྜལ་དངུལ་གྱི་བཟོ་བཟོཝ་ཨིན་རུང་གསེར་གྱི་བཟོ་བཟོཝ་ཨིན་རུང་དེ་ཕར་མཚོན་པ་ཙམ་ཅིག་འབད་དེ་བ་ལགས། མཎྜལ་ཟེར་མི་འདི་ངོ་མ་དོན་དུ་དཀྱིལ་འཁོར། ད་ཕྱི་སྣོད་ཀྱི་འཇིག་རྟེན་ནང་སྲིད་པ་བཅུད་ཀྱི་སེམས་ཅན་ཆ་མཉམ་ར་ཏེ་མཎྜལ་ནང་ལུ་འདུས་འདུས་འདུས་ཀྱི་ཨ་ནི། ད་ཨ་ནི་ཕུལ་དགོ་མི་འདི་ང་བཅས་ར་མཎྜལ་ཟེར་མི་འདི་ཏེ་ད་དབང་བཀའ་ཆོས་འདི་ཚུ་ཞུ་བའི་སྐབས་མ་གཏོགས་གཞན་མཎྜལ་ཕུལ་ནི་གི་ལུགས་སྲོལ་མེད་ལགས། ཏེ་རང་ལུ་འབད་ས་ཅིག་རུང་ཏེ་ཐུན་རེ་བཏང་ཨ་ནི་འབད་བའི་སྐབས་སུ་ལུ་ཏེ་བར་ན་ལས་མཎྜལ་ཕུལཝ་མ་གཏོགས་ཅིག་པོ་ཏེ་རང་གི་ཁྱིམ་ནང་ལུ་མགྱོནམ་ཅིག་འོང་སྟེ་འབད་ས་ཅིག་རུང་མགྱོནམ་འདི་གི་གདོང་ཁ་ལུ་མཎྜལ་ཕུལ་ཕུལ་འབད་ནི་མེད་པ་ཏེ་སྨོ་ཤིག། ད་མར་ལས་ཡར་སྦེ་དཔེ་མར་ལས་ཡར་སྦེ་གབ་སྟེ་འོང་དགོ་པ་ལགས། ཏེ་མགྱོནམ་ཅིག་འོང་པ་ཅིན་ཏེ་སྐུ་དྲིན་ཆེ་ཆུང་དང་བསྟུན་པའི་གི་རོགས་གསོལཝ་ཐོབ་ས་གསོལཝ་གསོལ་ཇ་ཐོབ་ས་གསོལ་ཇ་དྲང་ནི་མ་གཏོགས་ཅིག་པོ་ད་རེས་ངེ་གི་ཁྱིམ་ནང་ལུ་མགྱོནམ་ཅིག་ཐོབ་ཡི། ད་འབདན་འདི་དེ་སྦེ་མཎྜལ་ཅིག་ཕུལ་དགོ་པས་ཟེར་ཕུལ་ནི་མེད་པ་ལགས། མཎྜལ་ཟེར་མི་གི་ཐོབ་ཐང་ཁོ་ར་ངོ་མ་འདི་ར་ག་ཏེ་ལུ་འགྱོཝ་སྨོ་ཟེར་བ་ཅིན་འདི་དམ་པའི་གི་ཆོས་ལས་མར་གབ་འོངམ་ཅིག་ཨིན། སྲིད་ཕྱོགས་ལས་ཡར་སྦེ་འོངམ་མེན་ལགས། འཇིག་རྟེན་པའི་གི་འགྲོ་སྟངས་ནང་ལས་འོངམ་མེན། དམ་པའི་གི་ཆོས་ནང་ལས་མར་གབ་སྟེ་འོངམ་ད་ལུ་མཎྜལ་མཎྜལ་ཟེར་ཕུལ་མི་འདི་དབང་དང་བཀའ་ཆོས་འདི་ཚུ་ཞུ་བའི་གི་སྐབས་མ་གཏོགས་མཎྜལ་ཕུལ་ནི་གི་སྲོལ་མེད་ཟེར་མས། ཕར་སྤྱིར་བཏང་གི་མི་མང་གི་ཨ་ནི་རྫོང་ས་སྦེ་ཕུལ་ནི་འདི། ད་རང་སོ་སོ་གི་ཐུན་བཏང་མི་སྐབས་སུ་འདི་ཏེ་མཎྜལ་ཕུལ་ནི་ཡོདཔ་སྨོ་ཡ་ལགས་མ། ཏེ་ད་ང་བཅས་ར་ཚོགས་བསགས་པར་བྱེད་པ་མཎྜལ། དེ་ལས་སྡིག་སྒྲིབ་སྦྱང་བར་བྱེད་པ་རྡོར་སེམས། ད་ཨ་ནི་འདི་ཚུ་ང་བཅས་ར་ཐུན་གྱི་ནང་ལུ་ཡང་ཏེ་ད་ཁག་ཆེ་དྲགས་ཨིན་མས། དེ་ནང་དེ་ཉིད་ལས་མཎྜལ་ཟེར་མི་འདི་སྔགས་ཀྱི་ལུགས་ཨིན་མས་པ། གསང་སྔགས་ནང་ལུ་འབད་བ་ཅིན་ཡན་ལག་བདུན་པ་ཟེར། ཡན་ལག་བདུན་མེན། ག་ཅི་ལོ་མདོ་མཚན་ཉིད་ཐེག་པའི་ནང་འབད་བ་ཅིན་ཡན་ལག་བདུན་པ་འདི་གཙོ་བོ་བཏོན་ཏེ་ཡང་ནུག་ལགས། ཕྱག་འཚལ་བ་མཆོད་པ་ཕུལ་བ་སྡིག་པ་བཤགས་པ་ཟེར་མཎྜལ་རྣམ་གསུམ་ཕུལ་ནི་མས། མཎྜལ་འདི་གཙོ་བོ་སྔགས་དང་མདོ་སྔགས་གཉིས་ཀྱི་ནང་ལས་སྔགས་ཀྱི་ཁྱད་ཆོས་བཟུམ་ཅིག་སྦེ་འགྱོ་ནུག་པ། ད་ཨ་ནི་འབདཝ་ད་ལུ་དབང་བཀའ་ཆོས་འདི་ཚུ་ཞུ་བའི་སྐབས་མ་གཏོགས་ཏེ་དེ་མཎྜལ་འདི་དང་ཕུ་ང་བཅས་ར་ཏེ་ད་འབྲུག་རྒྱལ་ཁབ་བཟུམ་ཅིག་གི་དབང་དུ་བཏང་བ་ཅིན་དེ་སྦེ་ཕུལ་གྱི་སྲོལ་མེད་གསུངས་མས། སྲོལ་མེད་པ་དེ་ག་ཅི་ལས་བརྟེན་ཏེ་མེདཔ་སྨོ། དངོས་པོ་ཕལ་པ་གང་གིས་ཀྱང་། དམ་པའི་ཆོས་ཀྱི་རིན་དུ་མི་ཆོག་པས། མཎྜལ་འབུལ་བ་ཡིན་ཟེར། ད་ཨ་ནི་རང་ལུ་དམ་པའི་གི་ཆོས་དབང་བཀའ་ཆོས་འདི་ཚུ་ཞུ་སྒང་ལས་ཏེ་དངོས་པོ་གཞན་གྱིས་ཏེ་དམ་པའི་ཆོས་ཀྱི་ཡོན་དུ་མི་རུང་ཡོན་དུ་མི་ཆོག་ཟེར། དེ་ལས་བརྟེན་ཏེ་གིས་ཏེ་མཎྜལ་ཏེ་ང་བཅས་ར་ལྷོ་འཛམ་བུ་གླིང་གླིང་བཞི་གླིང་ཕྲན་དང་བཅས་པ་ཉི་ཟླ་དང་བཅས་པ་ཆ་མཉམ་ཏེ་ཕུལ་མི་འདི་ཨ་ནི་མས་ལགས། ཏེ་ད་དབང་ཆེན་གསེར་གྱི་ས་གཞི། རི་ཡི་རྒྱལ་པོ་རི་རབ། ཤར་ལུས་འཕགས་པོ། ལྷོ་འཛམ་བུ་གླིང་། ནུབ་བ་ལང་སྤྱོད། བྱང་སྒྲ་མི་སྙན། ཤར་དུ་ལུས་དང་ལུས་འཕགས། ལྷོ་རུ་རྔ་ཡབ་དང་རྔ་ཡབ་གཞན། ནུབ་ཏུ་གཡོ་ལྡན་དང་གཡོ་ལྡན་ལམ་མཆོག་འགྲོ། བྱང་དུ་སྒྲ་མི་སྙན་དང་སྒྲ་མི་སྙན་གྱི་ཟླ། རིན་པོ་ཆེའི་རི་བོ། དཔག་བསམ་གྱི་ཤིང་། འདོད་འཇོ་གི་བ། མ་རྨོས་པའི་ལོ་ཐོག་སྨོ། དེ་ལས་འབད་དེ་ང་བཅས་ར་རྒྱལ་སྲིད་སྣ་བདུན། འཁོར་ལོ་རིན་པོ་ཆེ། ནོར་བུ་རིན་པོ་ཆེ། བཙུན་མོ་རིན་པོ་ཆེ། བློན་པོ་རིན་པོ་ཆེ། གླང་པོ་རིན་པོ་ཆེ། རྟ་མཆོག་རིན་པོ་ཆེ། དམག་དཔོན་རིན་པོ་ཆེ། དེ་ལས་གཏེར་ཆེན་པོ་གི་བུམ་པ། ཐ་ན་གཞན་འདི་ལུ་ཉི་མ་དང་ཟླ་བ། ཕྱོགས་ལས་རྣམ་པར་རྒྱལ་བའི་རྒྱལ་མཚན། དེ་ལས་ཏེ་ང་བཅས་ར་མཎྜལ་གྱི་ཚོམ་བུ་འདི་ལུ་ཏེ་ཚོམ་བུ་37པ་ལོ། ཚོམ་བུ་21པ་ལོ་ཟེར་ད་རྒྱས་བསྡུས་ལེ་ཤ་ཡོད་ལགས། ག་དེ་སྦེ་ར་ཨིན་ཏེ་འབད་དེ་ཟེར་རུང་ཨ་ནི་འདི་ཚུ་དམ་པའི་ཆོས་ཀྱི་རིན་འདི་ལུ་ག་གིས་ཏེ་ད་དེ་གི་ཡོན་དུ་མི་ཆོག་ཟེར། ད་ཨ་ནི་གླིང་བཞི་གླིང་ཕྲན་ཉི་ཟླ་དང་བཅས་པ་ཏེ་ཆ་མཉམ་ཏེ་ང་བཅས་ཀྱི་རིན་པོ་ཆེ་གི་བྱེ་བྲག་མེན་ན་མ་གཏོགས་ཡོད་ཚད་ཏེ་སྲིད་པ་དང་ཞི་བའི་གི་ཕུན་སུམ་ཚོགས་པ་མ་ལུས་པ་མ་ཚང་བ་མེད་པ་ཚང་ཞིང་ཡིད་དུ་འོང་བ་དང་བཅས་པ་འདི་ཉིད་རྗེ་བཙུན་རྩ་བ་དང་བརྒྱུད་པར་བཅས་པའི་དཔལ་ལྡན་བླ་མ་དམ་པ་ཟེར། ཡང་ན་ཏེ་ང་བཅས་ར་དབང་བཀའ་ཆོས་ཞུ་བའི་སྐབས་སུ་འབད་བ་ཅིན་རིགས་དང་དཀྱིལ་འཁོར་རྒྱ་མཚོའི་ཁྱབ་བདག་དོན་གྱི་སླད་དུ་མཚོན་ནུས་མེད་ན། ཏེ་ད་རེས་ཁྲི་རབས་70པ་བཟུམ་ཅིག་འབད་བ་ཅིན་ཏེ་ངག་དབང་འཇིགས་མེད་ཆོས་ཀྱི་གྲགས་པའི་ཞབས་པད་སེང་ཁྲི་མངོན་པར་མཐོ་ཡི་དྲུང་དུ་ཏེ་ད་ཨ་ནི་སྦེ་ཏེ་དམིགས་ཏེ་སྦེ་ཕུལ་དགོ་པ་སྨོ། ད་ཨ་ནི་མཎྜལ་ཕུལ་དགོ་མི་འདི་ཨ་ནི་ཨིན་ཟེར་མས་པ་ལགས། ད་སྤྱིར་བཏང་གི་ང་བཅས་ཐུན་བཏང་མིའི་སྐབས་སུ་འབད་བ་ཅིན་དེ་ལས་ཏེ་མ་ཚང་ཚང་ཞིང་ཡིད་དུ་འོང་བ་དང་བཅས་པ་འདི་ཉིད་རྗེ་བཙུན་རྩ་བ་དང་བརྒྱུད་པར་བཅས་པའི་དཔལ་ལྡན་བླ་མ་དམ་པ་རྣམས་དང་ཡི་དམ་དཀྱིལ་འཁོར་གྱི་ལྷ་ཚོགས་སངས་རྒྱས་དང་བྱང་ཆུབ་སེམས་དཔའི་ཚོགས་དང་བཅས་པ་རྣམས་ལ་དབུལ་བར་བགྱིའོ། ཐུགས་རྗེས་འགྲོ་བའི་དོན་དུ་བཞེས་སུ་གསོལ། བཞེས་ནས་བྱིན་གྱིས་བརླབ་ཏུ་གསོལ་ཟེར་མཎྜལ་འདི་ཨ་ནི་ཕུལཝ་སྨོ། ད་ཨ་ནི་འབདཝ་ད་ལུ་ཏེ་ད་ཨ་ནི་གི་ལས་དང་པ་འདི་མཎྜལ་བྱུང་ཁུངས་འདི་ཨ་ནི་སྦེ་བྱུང་བྱུངམ་ཨིན་ཟེར་མས་པ་ལགས། ཕུལ་དགོ་མི་འདི་ལགས། ད་ཨ་ནི་འབད་ཞིནམ་ལས་ནཱ་ལས་མར་གོ་རིམ་བཞིན་དུ་སྦེ་ཏེ་ད་འགྱོ་བ་འདི་འགྱོཝ་མས་པ། འགྱོཝ་ད་ལུ་ཕྱིའི་བླ་མ་དང་སློབ་མ་སྦྱིན་བདག་རྣམས་ཕན་ཚུན་ངོ་སྲུང་རེ་བྱས་ཏེ་གང་གི་སྐབས་སུ་ཡང་མཎྜལ་འབུལ་སྲོལ་དེ་བྱུང་ཟེར་མས། ད་ཨ་ནི་ལས་མར་འབདཝ་ད་ལུ་ཤུལ་ཤུལ་ལས་ཏེ་བླམ་དང་སློབ་མ་གི་དང་སྦྱིན་བདག་འདི་ཚུ་གིས་འབད་ཞིནམ་ལས་དེ་ལས་ཏེ་རང་སོ་སོ་གི་ཕན་ཚུན་ངོ་སྲུང་གཅིག་གཅིག་ལུ་ངོ་བསྟོད་འབད་ནི་གི་གཅིག་གཅིག་ལུ་ད་དག་སྣང་བཟུམ་ཅིག་ཨིན་མས་སྨོ་ལགས། མཚོན་ནི་གི་ཆེད་དུ་ལུ་ཏེ་ག་ཅི་གི་སྐབས་སུ་ཡང་ཏེ་ཨ་ཙི་སྦོ་ཅིག་ཏེ་ད་ལྷག་པར་དུ་བླམ་ཅིག་ཏེ་རང་གི་ལྷ་ཁང་འདྲཝ་ཏེ་གདན་ས་འདྲཝ་ཅིག་ནང་བཞུགས་རུང་ཡང་ཏེ་དེ་ནང་ལུ་ཏེ་ད་ཅིག་མཎྜལ་སྐུ་གསུང་ཐུགས་རྟེན་ཅིག་སྒྲིགཔ་ཨིན་མས་པ་ལགས། མཎྜལ་སྐུ་གསུང་ཐུགས་རྟེན་འབུལ་སྲོལ་འདི་དེ་སྦེ་བྱུང་ནུག་ཟེར་མས་པ། ཅིག་སྦེ་ལགས། ད་དེ་ལས་སྦྱིན་བདག་དང་གཞུང་དང་མི་སེར་དགེ་འདུན་སྤྱི་ གང་རུང་གི་འབུལ་ཡུལ་མི་དབང་མངའ་བདག་རིན་པོ་ཆེ་ལྟ་བུ་ཡིན་ན་སྨོས་མེད་ཟེར། ད་ང་བཅས་ཀྱི་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་མར་ལས་ཡར་ཕུལ་མི་འདི་སྦྱིན་བདག་འདི་གཞུང་དང་མི་སེར་ཏེ་དགེ་འདུན་ང་བཅས་ར་ཚོགས་པ་སྨོ་ཤིག་ལགས། ད་མཎྜལ་ཕུལ་མི་ལུ་སྦྱིན་བདག་དགོ་པ་ལགས། ད་སྦྱིན་བདག་འདི་ཡང་ན་གཞུང་ཡང་ན་མི་སེར་ཡང་ན་དགེ་འདུན་འདུས་སྤྱི་ཟེར་ག་ཏེ་ར་འབད་ས་ཅི་རུང་རང་དགེ་འདུན་གྱི་སྡེ་ཡོད་པ། ད་ཨ་ནི་ཕུལ་མི་འདི་མར་ལས་ཡར་ཕུལ་སའི་གི་ཡུལ་འདི་ཏེ་རྗེ་མཁན་ཁྲི་ཐོག་ལུ་བཞུགས་མི་རྗེ་མཁན་བཟུམ་ཅིག་དང་ཡང་ན་ང་བཅས་ར་ཏེ་ད་མི་སེར་སྤྱིར་བཏང་གི་ཏེ་ད་ང་བཅས་ཀྱི་འགོ་ཁྲིདཔ་ཏེ་སྤྱི་གཙུག་གི་ཉི་ཟླ་བཟུམ་ཅིག་ཏེ་མི་དབང་མངའ་བདག་རིན་པོ་ཆེ་ཡབ་སྲས་འདི་ཚུ་མས། ད་ཨ་ནི་བཟུམ་ཚུ་བཟུམ་ཅིག་འབད་བ་ཅིན་ཏེ་ད་ཐོབ་སྟེ་འདི་མས་གསུངས་མས། ཡིན་ན་སྨོས་མེད་དང་ཟེར། གཞན་ཕལ་པ་ཉམ་ཆུང་ཡིན་ན་ཟེར། ད་ཨ་ནི་འདི་ཚུ་ལུ་འབད་བ་ཅིན་ཏེ་མར་ལས་ཕུལ་མི་གི་སྦྱིན་བདག་གི་ཁ་ཐུག་ལས་དཀའ་ངལ་མེད་པ་ཏེ་ལགས། གཞུང་ལོ་མི་སེར་ལོ་དགེ་འདུན་གྱི་ཚོགས་པ་བཟུམ་ཅིག་འབད་བ་ཡར་ཕུལ་སའི་གི་ཡུལ་འདི་ལུ་ཡང་རུང་ཏེ་མི་དབང་མངའ་བདག་རིན་པོ་ཆེ་ཡབ་སྲས་ལྟ་བུ་དང་ཏེ་སྐྱབས་རྗེ་རིན་པོ་ཆེ་བཟུམ་ཅིག་ལུ་འབད་བ་ཅིན་ཏེ་དེ་ཐོབ་ཐང་མེད་པ་འོས་འབབ་ཨིན་པས་ལགས། ཨིན་མས། དོན་དུ་ངོ་མ་འདི་འབད་བ་ཅིན་དམ་པའི་ཆོས་ཀྱི་ཡོན་སྦེ་ཕུལཝ་ཨིན་པས་ལགས། གོ་བ་ལེན་སྟངས་འདི་ལེན་དགོ་པ་ཅིན། གཞན་ཕལ་པ་ཉམ་ཆུང་ཡིན་ན་ད་གཞན་ཕལ་པ་ཉམ་ཆུང་འདི་ཚུ་གིས་འབད་ག་ལས་ཏེ་མཎྜལ་སྐུ་གསུང་ཐུགས་རྟེན་ཟེར་མི་ཅིག་ཕུལ་ག་ལས་དེ་ལས་ཏེ་དཀའ་ངལ་འདི་ལྟར་མཐོང་སྟེ་ཟེར། ཏེ་ལཱ་ཁག་འདུག་གསུངས་མས། མཎྜལ་སྐུ་གསུང་ཐུགས་རྟེན་ཟེར་མི་འདི་ཕུལཝ་ད་ལུ། ད་དེ་ག་དེ་སྦེ་སྨོ་ཟེར་བ་ཅིན་བླ་མའམ་སྐུ་དྲིན་མི་ཆེན་གང་རུང་ཞིག་ལ་ངེས་པར་འབུལ་དགོས་པའི་ཚུལ་དུ་བཟུང་ཡས་ཟེར་མས་པ་ད། ད་ད་རེས་ནངས་པ་ད་ཨ་ནི་མཎྜལ་སྐུ་གསུང་ཐུགས་རྟེན་འདི་ཡོདཔ་ཅིག་ཧ་ལམ་ཕེ་ཤན་བཟུམ་སྦེ་འགྱོ་དོ་བ་ཏེ། ཨིན་མས། དེ་ཕར་དོན་དག་དམིགས་ཡུལ་ཟེར་ག་ནི་མེད་པས། མ་པ་ཐོབ་ཐང་ངོ་མ་འདི་དབང་བཀའ་ཆོས་ཀྱི་སྐབས་སུ་མ་གཏོགས་ཅིག་པོ་མཎྜལ་སྐུ་གསུང་ཐུགས་རྟེན་ཕུལ་ནི་གི་ལུགས་སྲོལ་མིན་འདུག་ཟེར། ཨིན་རུང་ད་ཨ་ཙི་རེ་ཨ་ཙི་རེ་འགྱུར་བ་དང་བཅས་པ་སྦེ་ཏེ་ཐད་རི་སྐབས་སུ་བར་ན་ཁོ་ལས་བཀའ་དྲིན་དྲན་གསོ་དང་དེ་ཚུ་ང་བཅས་ཀྱི་རྒྱལ་ཁབ་ཀྱི་མཛད་རིམ་སྦོམ་བཟུམ། དཔེར་ན་ལུ་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་ཆེན་བཟུམ་ནང་ལུ་མི་སེར་གྱི་ཁ་ཐུག་ལས་ཏེ་མངའ་བདག་རིན་པོ་ཆེ་ལུ་བཀའ་དྲིན་དྲན་རྟེན་སྦེ་ཕུལ་རུང་མ་རུངམ་མིན་ནུག་པ་ལགས། ཏེ་ཐོབ་ཐང་ཨིན་པས། དེ་བཟུམ་སྦེ་ང་བཅས་རྒྱལ་ཡོངས་དུས་ཆེན་ལྟ་བུ་བཟུམ་ཅིག་སྐབས་སུ་འབད་ས་ཅིག་རུང་དེ་ལས་ཏེ་མི་དབང་མངའ་བདག་ཡབ་སྲས་འདི་ཚུ་ལུ་ཏེ་ང་བཅས་རྒྱལ་ཁབ་འདི་བདེ་བ་སྐྱོང་སྟེ་གི་སྦེ་ཏེ་དབང་ཕྱུག་རྗེ་བཙུན་རིམ་བྱོན་འདི་ཚུ་གི་བཀའ་དྲིན་ལས་བརྟེན་ཏེ་ཏེ་ང་བཅས་རྒྱལ་ཁབ་འདི་ཏེ་བདེ་སྐྱིད་ཀྱི་ངང་ལུ་གནས་ཡོད་པའི་གི་ད་ང་བཅས་ར་དམ་ཚིག་གི་རྟེན་བཟུམ་ཅིག་སྦེ་ཏེ་ད་ཕུལཝ་ད་ལུ་དམིགས་ཡུལ་མ་འདྲཝ་ལེ་ཤ་འདུག་པ། ཏེ་དམ་པའི་གི་ཆོས་ཞུ་བའི་སྐབས་སུ་འབད་བ་ཅིན་དབང་འབད་བ་ཅིན་ད་ཨ་ནི་གི་གསང་སྔགས་ཟབ་མོའི་གི་དབང་འདི་མཐར་ཆགས་སུ་ལེགས་ཤོམ་སྦེ་ང་བཅས་ཀྱིས་ཏེ་ཚེ་གཅིག་ལུས་གཅིག་ལུ་སངས་རྒྱས་པའི་གི་གདམས་ངག་འདི་ཚུ་གནང་མི་གི་བཀའ་དྲིན་གྱི་ཡོན་སྦེ་ཕུལཝ་མས་སྨོ་ལགས། དབང་ལུང་བཀའ་ཆོས་འདི་ཚུ་ཞུ་བའི་སྐབས་འབད་བ་ཅིན་ཨ་ནི་སྦེ་མས་པ་ལགས། ཏེ་དེ་མ་ཡིན་པའི་གི་ཏེ་ང་བཅས་ར་ལྕང་གསེར་འཁྲུལ་འཁོར་འཇུག་ཚུལ་འདི་ཏེ་མཎྜལ་ནང་ལུ་མེན་མས་པ་ཏེ། གཞན་ག་ཅི་འདུག་ལགས། འབད་དགོཔ་བཅོ་དགོཔ་གཞན་མཎྜལ་རྐྱངམ་གཅིག་གུ་ལུ་འདུ་ཆེཝ་ག་ནི་མིན་ནུག་པ། ཏེ་ད་འབུལ་བ་གཞན་སོ་སོ་སྦེ་ཕུལ་ད་རུང་བཏུབ་པས། ད་ཨ་ནི་མི་གཅིག་དང་གཉིས་ཀྱིས་ག་ཡི་གུ་ཡི་མ་ཤེས་པར་ཏེ་ཐབ་ཐོབ་བཏང་སྦེ། ད་ཨ་ནི་འབད་མི་འདི་ལམ་ལུགས་འདི་ཏེ་ལང་ཤོར་ཏེ་ཚུད་དེ་འགྱོ་དགོ་ལས་ཏེ་ཡུདཔ་ཅིག་ལས་ལམ་ལུགས་སྦེ་འགྱོ་ནི་མས་པ། ཨིན་རུང་མེན་རུང་ཏེ་མཎྜལ་སྐུ་གསུང་ཐུགས་རྟེན་ཅིག་ཕུལ་དགོཔ་བཟུམ་ཅིག་སྦེ་འགྱོ་ནི་གི་ཉེན་ཁ་ཡང་འདུག་ལགས། དེ་ཚུ་ཡང་ང་བཅས་གུ་དོ། ཏེ་ག་ཅི་སྨོ་མི་སེར་སྤྱིར་བཏང་ལུ་ཡང་ཁག་མེད། ག་ལུ་ཡང་ཁག་མེད་ལགས། འགོ་འདྲེན་མཐའ་མེད་མི་འདྲེན་འགོ་འདྲེན་རེ་རེ་གཉིས་གཉིས་ཐོན་ནི་འདུག་པ་ལགས། མནོ་ཚད་དྲན་ཚད་འབད་མི། ཨ་ནི་རེ་རེ་གཉིས་གཉིས་འདི་གིས་གནས་སྐབས་ཀྱི་བདེ་སྡུག་རྐྱངམ་ཅིག་བལྟ། ནཱ་ལས་ཕར་རྒྱལ་ཁབ་ནང་ལུ་ག་དེ་སྦེ་འགྱོ་འོང་ག་ཟེར་མི་གི་ཐུགས་བཞེད་ག་ནི་མེད། ཨིན་མས། ད་ལྟོ་ཐེངས་པོ་ཅིག་ཏེ་རང་གི་སྟབས་བདེ་སྡུག་རང་ལུ་གཏམ་སྙན་གྲགས་མིང་ཐོབ་ནི་ཡང་ན་གོང་མ་གིས་རང་ལུ་ཐུགས་མཉེས་ནི་ཨ་ནི་བཟུམ་ཅིག་གི་གོ་སྐབས་ཅིག་ལེན་ཞིནམ་ལས་ཏེ་འགྱོཝ་མས་པ་ལགས། ད་ཨ་ནི་གི་ལས་བརྟེན་ཏེ་རྒྱལ་ཁབ་ཀྱི་ཏེ་ད་སྤྱིར་བཏང་གི་འགྲོ་སྟངས་འདི་ལུ་ཏེ་ད་ང་བཅས་ར་ལུགས་སྲོལ་ངན་པ་འདི་དར་ཏེ་འགྱོ་བ་ཅིན་ལགས། དེ་ལས་གནམ་མེད་ས་མེད་ཀྱི་ཏེ་རོགས་གཞན་ཕྱི་ལས་ཆོས་ལྡན་གྱི་རྒྱལ་ཁབ་ཟེར་སླབ། ཏེ་ནང་འཁོད་ནང་ལུ་ད་ང་བཅས་ནཱ་ལུ་རོགས་ཕྱི་ཁ་གི་མི་ཅིག་གིས་བལྟ་བ་ཅིན་ཐ་ན་གཞན་གྱི་ལུ་ཏེ་ཡུདཔ་ཅིག་ལས་ཏེ་རང་གི་ཁྱིམ་ནང་ལུ་དེ་ལས་ཏེ་ཨ་ནི་སྦེ་ག་ཅི་གུ་ཅི་གི་གཉེན་འདྲཝ་ཨ་ནེམ་ཅིག་རྐྱབ་པའི་གི་རྟེན་འབྲེལ་ཅིག་ས་ལུ་ཡང་ཏེ་ད་གཉེན་རྐྱབ་མི་གི་ཏེ་དེ་ལས་བུ་དང་བུམོ་འདི་ལུ་ཡང་མཎྜལ་སྐུ་གསུང་ཐུགས་རྟེན་ཕུལ་སྦེ་འབད་སྦེ་འགྱོ་ནི་གི་ཉེན་ཁ་འདུག་པ་ལགས། སྨོ་ཤིག་ལགས། ལས་རིམ་ནང་ན་ཐེབས་སྦེ་ཐག་ཅིག་ཐུགས་བཞེད་གནང་བལྟ་ཤིག་ལགས། དེ་ནང་ལས་མར་མི་སེར་སྦེ་གསུང་དགོ་མི་འདི་ལུ་ལགས་གོ་བ་ལེན་དགོཔ་ལེ་ཤ་འདུག་ཟེར་ཞུ་ནི་ལགས། ད་ད་རེས་ནངས་པ་བཟུམ་ཅིག་འབད་བ་ཅིན་ག་ཏེ་ར་འབད་དེ་འབད་ས་ཅི་རུང་ད་ཨ་ཙི་ཅིག་འབད་བ་ཅིན་མཎྜལ་སྐུ་གསུང་ཐུགས་རྟེན་གྱི་བྱིའུ་ད་ར་མས་པ་ད་ལགས། ཨིན་མས། ད་ཨ་ནི་འབདཝ་ད་ལུ་ད་གཞན་ཕལ་པ་ཉམ་ཆུང་བཟུམ་ཅིག་ལུ་འབད་བ་ཅིན་དཀའ་ངལ་ཨ་ནི་སྦེ་འདུག་གསུངས་མས། བླ་མའམ་སྐུ་དྲིན་མི་ཆེན་གང་རུང་ཞིག་ལ་ངེས་པར་འབུལ་དགོས་པའི་སྲོལ་བཟུམ་ཅིག་སྦེ་བཟུང་སྟེ་འགྱོཝ་མས་ཟེར། ད་དབང་བཀའ་ཆོས་ཟེར་མི་ག་ནི་མེད་པའི་གི་བླམ་འབད་རུང་ཡང་ན་མི་སྦོམ་ཅིག་ཏེ་རང་གི་ལས་རིམ་ཅིག་ནང་ལུ་གདན་འདྲེན་ཞུ་བ་ཅིན་དེ་ནང་ལུ་ཨིན་ཅི་མིན་ཅི་ཏེ་ཁོང་སྐུ་མགྲོན་གཙོ་བོ་འདི་ལུ་ཏེ་བླམ་ཨིན་བླམ་ཆོསཔ་ཨིན་རུང་འདྲ་མེན་རུང་འདྲ་ཏེ་དེ་ལུ་ཕུལ་དགོ་པའི་གི་སྲོལ་བཟུམ་ཅིག་སྦེ་བཟུང་སྟེ་གི་སྦེ་མཎྜལ་སྐུ་གསུང་ཐུགས་རྟེན་ཅིག་མེད་པ་ཅིན་ཏེ་ཧམ་ཐེ་ཐེ་ཨིན་སྨ་རེ་ཟེར་ཨིན་མས། ད་ཨ་ནི་སྦེ་འབད་བའི་སྒོ་ལས་མཎྜལ་རྟེན་གསུམ་བསགས་པ་མ་འགྱོ་ཟེར། ཏེ་དེ་ནང་ལུ་མཎྜལ་ཕུལ་དགོ་ལས་ཏེ་ད་དང་པ་ར་མཎྜལ་དགོ་པས་སྨོ་ཤིག། དེ་ལས་ཏེ་སྐུ་གསུང་ཐུགས་རྟེན་ཟེར་དགོ་ལས་སྐུ་ཡི་རྟེན་གསུང་གི་རྟེན་ཐུགས་ཀྱི་རྟེན་ད་ཨ་ནི་འདི་ཚུ་འབད་དགོ་པས། སྐུ་རྟེན་ཟེར་དགོ་ལས་ཏེ་སངས་རྒྱས་ཀྱི་སྐུ་རྟེན་ཏེ་ད་སྐུ་ར་གུ་ར་གུ་འབདཝ་ད་མི་འཛོམས་ས་འབད་དགོ་ལས་ཏེ་རང་ཡང་ཨ་ཙི་ཙི་ཕུལ་མི་ཡང་ཨ་ཙི་ཙི་སྨོ། སྐུ་ཨ་ཏེ་མི་བཏུབ་པས། ད་ཨ་ཙི་ཙི་ཏེ་ཡང་ན་ནེ་པ་ལི་གི་སྐུ་ལེགས་ཤོམ་ཅིག་ཡང་ན་སྐུ་རྙིངམ་ཅིག་མི་ཐོབ་པ་ག་ཟེར། ད་ཨ་ནི་སྦེ་ཏེ་གསུང་རྟེན་འབད་རུང་འདྲ་ཐུགས་རྟེན་འབད་རུང་འདྲ་ཨ་ནེམ་ཅིག་དགོ་དགོཔ་ད་ལུ་དང་པ་ར་མཎྜལ་རྟེན་གསུམ་གསརཔ་འདི་ཉོ་མ་ཚུགས། དེ་ལས་རྙིངམ་འདི་ཕུལ་ད་གི་ཟེརཝ་ད་ལུ་རྙིངམ་འདི་ཕུལཝ་ད་ལུ་ལྷ་ཁང་དེ་ནང་གི་རུང་ད་རེས་ནངས་པ་རྟེན་གསུམ་ཞུ་ཅིག་གི་ཆ་མཉམ་ཁྲམ་རྐྱབ་སྟེ་ཡོད་ལགས། ལྷ་ཁང་ནང་གི་རྫ་རི་གཟན་ཆ་ལས་འགོ་བཙུགས་ཏེ་ཁྲམ་རྐྱབ་སྟེ་ཡོད། ཨ་ནི་འབདཝ་ད་ལུ་རྟེན་གསུམ་གྱི་ཁྲ་དེབ་ཏུ་ཏེ་བཀོད་ཚར་ནི་འདི་གིས་དེ་གི་ཚབ་ད་ལྟོ་འབད་ས་ཕར་ཕུལ་ད་པའི་ལོ་ཚང་མ་འདི་རང་གིས་བཙུགས་དགོཔ་ད་ལུ་ཚབ་མ་འབྱོར་གྱི་དཀའ་ངལ་མྱོང་ཡི་འདི་འདུག་གསུངས། ཨ་ནི་འདི་ཚུ་ཡང་འགྲོ་སྟངས་མ་ཤེས་འབད་བཞག་འབད་སྟངས་བཅའ་སྟངས་མ་ཤེས་པའི་ལོ་རྒྱུས་མས། འབད་ནི་ཅིག་འབདཝ་མས་པ་དེ་འབདཝ་ད་འབད་ཐངས་མ་ཤེས་པ་ལགས། ད་ཨ་ནི་སྦེ་གི་བྱེད་སྟངས་མི་ཤེས་པ་ཨིན་གསུངས་མས། ད་མཎྜལ་སྐུ་གསུང་ཐུགས་རྟེན་འདི་སྤྱིར་བཏང་གི་གཞན་དེ་སྦེ་ཕུལ་དགོཔ་ཅིག་མིན་འདུག་ཟེར་མས་པ་ཏེ་ལགས། ཡུན་རིང་ནམ་ད་པ་མཎྜལ་སྐུ་གསུང་ཐུགས་རྟེན་བཙུགས་ཏེ་གི་སྦེ་འབད་དགོཔ་ཅིག་མིན་འདུག་ཟེར། ག་དེམ་ཅིག་སྦེ་འབད་དགོ་རུང་རྟེན་གསརཔ་སྐུ་གསུང་ཐུགས་རྟེན་གསརཔ་ཉོ་མ་ཚུགས་ཏེ་འབད་དེ་འབད་ས་ཅིག་རུང་རྟེན་གསར་པ་མ་འབྱོར་ན་རྙིང་པ་འདི་གིས་ར་བཏུབ་གསུངས་མས། ཆོག་སྟེ་ཟེར། དེ་དང་ལྷན་དུ་ཟེར། ད་ཨ་ནི་འབདཝ་ད་ལུ་མཎྜལ་སྐུ་གསུང་ཐུགས་རྟེན་ཡར་ཕུལཝ་ཅིག་ཕུལ་མི་འདི་ཆ་མཉམ་ར་ཏེ་ད་ལས་ཡར་ཕུལ་ཏེ་གི་ཕུལ་ས་གི་ཡུལ་འདི་གི་རུང་བསྣམས་བྱོན་མི་བྱོན་བྱོན་དགོ་པས་མེན་གསུངས་མས། དེ་ནང་ལུ་རུང་མཎྜལ་གྱི་རྟེན་མདོས་ཟེར། ད་རུང་བོད་པའི་ནང་ལས་འབད་བ་ཅིན་མཎྜལ་གྱི་རྟེན་མདོས་ཟེར་མི་འདི་ལི་ཕག་སྦོམ་སྦེ་བཟོ་སྟེ་ནང་ཁོག་ནང་ཏེ་ཏི་རུ་གནམ་མེད་ས་མེད་བཟའ་མི་དྲག་པ་ལགས། མཎྜལ་གྱི་རྟེན་མདོས་ཟེར་གནམ་མེད་ས་མེད་ལི་ཕག་སྦོམ་སྦེ་བཟོ་སྟེ་ཕུལ་ནི་ཡོད་པ་ལགས། ཨ་ནི་ཏེ་ང་བཅས་ནཱ་འབྲུག་ལུ་འབད་བ་ཅིན་ཟོང་ནག་འདི་ཚུ་ཕུལཝ་མས། ཨ་ནི་འབདཝ་ད་མཎྜལ་གྱི་རྟེན་མདོས་ཅིག་པ་དངུལ་ལེ་ཤ་མི་དགོ་གསུངས་མས། ཏི་རུ་500་ཙམ་གྱིས་ཆོག་ཟེར། འབུལ་ཚན་དེ་མང་ཉུང་རང་གི་འབྱོར་པ་དང་དེ་དང་གཅིག་ཁར་ལུ་ཏེ་ང་བཅས་ར་དོ་འདི་ཚུ་སྒྲིག་ཕུལ་ནི་འདུག། དེ་ཚུ་རང་གི་འབྱོར་པ་དང་བསྟུན་ཏེ་གི་སྦེ་ཏེ་ཡར་ཕུལ་ནི་ཨིན་ཟེར། ད་མཎྜལ་སྐུ་གསུང་ཐུགས་རྟེན་ཕུལ་སོང་ལས་གནམ་མེད་ས་མེད་ཀྱི་མ་འདྲཝ་སྦེ་ཏེ་ད་སྲིད་པ་སྤྱི་མདོས་བཏངམ་འདི་བཏང་མི་དགོ་གསུངས་མས་ལགས། ཨ་ནི་འབདཝ་ད་ལུ་ཏེ་ད་དང་པ་ར་མཎྜལ་རྟེན་མདོས་ཟེར་མི་ཅིག་ལི་ཕག་ཅིག་ནང་ལུ་ཏེ་ཏི་རུ་ཏེ་ང་བཅས་ནཱ་འབད་བ་ཅིན་ཏི་རུ་ཐུམ་བསྡམ་ཟེར་ད་ཨ་ནི་སྦེ་ཏེ་དར་གྱིས་སྦེ་ལ་ལུ་གིས་སྨན་རྩི་ནང་བསྡམ། ལ་ལུ་གིས་ཁ་ཤ་སྣེ་ལྔ་སྦེ་བཟོ་སྟེ་བསྡམ། ནང་ཁོག་ནང་ལུ་མ་པ་ཆུམ་འབད་རུང་དཀར་འབད་རུང་ནག་འབད་རུང་ཅིག་བླུགས། དེ་གི་སྦུག་ལུ་ཏི་རུ་འདི་བཙུགས་སྦེ་ཕུལཝ་མས་ལགས། ད་ཨ་ནི་སྦེ་ཕུལཝ་ད་ལུ་ཏི་རུ་500་དེ་ཅིག་བཏུབ་གསུངས་མས། དེ་ལས་དེ་དང་གཅིག་ཁར་ལུ་ཏེ་འབུལ་ཚན་གཞན་འདི་ཚུ་ཡང་ཏེ་ད་དོ་དཀར་སེང་དམར་ལྗང་སྦེ་བཟོ་ཕུལ་རུང་འདྲ་ག་དེ་སྦེ་ཕུལ་རུང་འདྲ། ཏེ་ད་ཨ་ནི་འདི་ཚུ་མང་ཉུང་རང་ལུ་ག་འབད་ཚུགས་མི་ཅིག་ར་རང་གི་འབྱོར་པ་དང་བསྟུན་ནས་ཕུལ་དགོ་ཟེར། ཕུལ་དུས་བླ་མ་གིས་གདོང་ཁར་ཕུལ་མི་འདི་ཆ་མཉམ་ར་དེ་ལས་ཏེ་ཨ་ལུ་འདི་ཚུ་གིས་མདོས་འཐུ་བར་འགྱོཝ་ད་ལུ་མདོས་བཞམས་ཏེ་བཞམས་ནི་ཡོད་པ། དེ་སྦེ་བཞམས་ཏེ་བཞམས་ཏེ་མནའ་མ་ཆེ་བ་ལགས། བླ་མས་ཀྱང་འབུལ་ཚན་དང་རྟེན་མདོས་གཉིས་བསྣམས་ཟེར། འབུལ་ཚན་ཟེར་མི་འདི་རོགས་མ་ལས་ཏེ་ཨ་ནི་དོ་སྦེ་བསྡམ་ཕུལ་མི་འདི་དང་རྟེན་མདོས་ཟེར་ཡར་ལི་ཕག་ནང་བསྡམ་ཡང་ན་ཏི་རུ་ཐུམ་སྦེ་བསྡམ་སྦེ་བསྐྱལ་མི་འདི་བསྣམས། ཏེ་སྐུ་གསུང་ཐུགས་རྟེན་འདི་ཚུ་བ་རོགས་ནཱ་ལྷ་ཁང་ནང་གི་ཅ་ལ་མེན་མེན་ན་ཟེར། ཏེ་ཨིན་ཟེར་ཞུ་བ་ཅིན་རོགས་དེ་ནང་རང་འཇགས་ར་བཞག་སྦེ་ཡར་སོང་པ་ཅིན་ཏེ་སྟབས་མ་བདེཝ་མི་ཐོན་གསུངས་རོགས། རོགས་ཁྲ་མི་ནང་གི་ཏེ་དེ་ནང་ར་སྡོད་འོང་། སྦྱིན་བདག་ལུ་ཡང་གྱོང་མི་ཕོག་ཟེར། ཏེ་དེ་མེན་པ་ཅིན་ད་ལྟོ་འབད་ས་དེ་སྦེ་ཕུལ་བའི་རོགས་ལོག་ཤུལ་ཤུལ་ཏེ་བསྟན་སྲུང་ཞིབ་དཔྱད་ཀྱི་ཁྲ་དེབ་ནང་ལུ་ཡོད་ཞིབ་དཔྱད་རྐྱབ་རྩིས་སྤྲོད་ཕར་ཚུར་རྐྱབ་འོངམ་ལས་སྦྱིན་བདག་ཨ་ནི་གི་སྐབས་ལུ་ནཱ་ང་བཅས་ནཱ་ཨ་ནེམ་ཅིག་སྦེ་བླམ་ཨ་ནི་ཞུ། ད་ཨ་ནི་ལུ་སྐུ་གསུང་ཐུགས་རྟེན་སྦེ་ཕུལ། བླམ་ཨ་ནི་གིས་བསྣམས་བྱོན་སོང་ཟེར་བ་ཅིན་བླམ་ལུ་ཡང་ཉེན་ཁ། ཕུལ་མི་གི་སྦྱིན་བདག་ལུ་ཡང་ཉེན་ཁ། དེ་ལས་བླམ་འདི་ལུ་ཁ་བཏང་འོང་པ། བླམ་མ་གསུངས་མི་ཁོ་ར་འདྲོག་སི་སི་སྦེ་མས། ད་ཨ་ནཱ་བྱོན་རོགས་མཎྜལ་སྐུ་གསུང་ཐུགས་རྟེན་གྱི་ཨ་ནེམ་ཅིག་ཏེ་ཡར་ཕུལ་ཕུལཝ་མས། ཏེ་ཁོ་གིས་ལྟ་ར་མ་ལྟ་བར་ཏེ་ཕྲང་ཕྲང་བཅུད་འགྲོ་དགོ་ཡོད་མི་འདི་ཆ་མཉམ་ར་ཏེ་ཉེ་གནས་འདི་ལུ་བཀའ་གནང་འབད་ཞིནམ་ལས་ཆ་མཉམ་ར་ཏེ་བསྣམས་བྱོན་སོང་ནུག། ཏེ་ད་རེས་ནཱ་ཁྲ་མི་ནང་འབད་དགོ་ལས་མིན་འདུག་ཟེར་དགོ་ལས་ཏེ་ཆ་མཉམ་ལུ་སྟབས་མ་བདེཝ་ཐོན་ནི་མས་པ། དེ་བ་ཏེ་སྟབས་བདེ་ཏོག་ཏོ་སྦེ་འབད་དགོ་པ་ཅིན་རོགས་རྟེན་རྙིང་པ་འདི་ཚུ་འབད་བ་ཅིན་ཏེ་རང་དང་གཅིག་ཁར་འབག་སྟེ་ཁོང་ཡང་མེད་ལགས། དེ་དང་གཅིག་ཁར་ལུ་རྒན་གོག་མི་མ་ཡིན་ཆོས་སྐྱོང་འདི་ཚུ་གིས་ལཱ་ཁག་འདུག་ལ་ལུ་ཅིག་སྨོ་ལགས། ད་ཨ་ནི་འབདཝ་ད་ལུ་ཏེ་མཎྜལ་རྟེན་མདོས་ཟེར་མི་འདི་གི་ཕྱག་རྗེས་དངུལ་ཏེ་དེ་ནང་ལུ་ཏི་རུ་གི་ཐུམ་དང་བསྡམས་ཏེ་མར་ལས་སྒྲིག་སྦེ་ཕུལ་ཕུལ་གྱི་སོང་ན་ཏེ་ཨ་ནི་འདི་ཚུ་བསྣམས་བྱོན་རོགས་སྐུ་གསུང་ཐུགས་ཀྱི་རྟེན་འདི་རང་འཇགས་སྦེ་བཞག་སྦེ་ད་པ་ཅིན་ཏེ་སྦྱིན་བདག་ལུ་ཡང་ཉེན་ཁ་མེད། བླ་མ་ལུ་ཡང་ཉེན་ཁ་མེད། དཔོན་སློབ་གཉིས་ཀ་ལུ་ཏེ་སྟབས་བདེ་ཏོག་ཏོ་ཨིན་ཟེར་མས། ད་དེ་ལས་ད་ཅི་ག་ཅི་འདུག། ད་རེས་ནངས་པ་ཁ་བརྡ་ལུ་བརྩི་མཐོང་ཆེ་རུ་བྱེད་སྲོལ་རྒྱ་དཀར་ནག་གི་རྒྱལ་ཁབ་སོགས་ལ་མིན་འདུག་ཟེར་མས་པ། ད་ད་རེས་ནངས་པ་ང་བཅས་ཁ་བརྡ་འདི་ཧེ་མ་ང་བཅས་ཨ་ལུ་ཅིག་སྦེ་སྡོད་པའི་སྐབས་ལུ་ཡང་ཁ་བརྡ་གི་བྱིའུ་གནམ་མེད་ས་མེད་མེད་ལགས། ད་སྐབས་ཅིག་ལས་ཁ་བརྡ་ཡང་རོགས་ཆ་ཚད་ཐོབ་པས་མས། ད་ཁ་བརྡ་གི་བྱིའུ་འདི་ད་ག་ཏེ་འབད་རུང་ཐ་ན་གཞན་འདི་ལུ་ཏེ་མི་ཤི་ས་དུར་ཁྲོད་ཁ་ལུ་ཡང་ཁ་བརྡ་འབག་འགྱོ་དགོ་པས། ད་ཨ་ནི་སྦེ་ཨིན་མས། ད་ཨ་ནི་འབདཝ་ད་ཁ་བརྡ་ལ་བརྩི་མཐོང་བྱེད་སྲོལ་འདི་རྒྱ་དཀར་ནག་གཉིས་ང་བཅས་ཀྱི་ཁྱིམ་ཚང་མར་ལྷོ་ཕྱོགས་ཀྱི་ཁ་ཐུག་ལུ་རྒྱ་གར། དེ་ནང་ཁ་བརྡ་གི་བྱིའུ་མེད་རུང་མེ་ཏོག་གི་ཕྲེང་བ་འདི་ར་ཨིན་སྨོ་ཤིག་ལགས། མེ་ཏོག་གི་བཤད་རྒྱུ་ཨ་ནི་སྦེ་ ཏེ་ལ་ལུ་ཅིག་ཨ་ནི་རང་སོ་སོ་གི་གཡུས་ཁ་ལས་ཐོན་མི་གི་ཏེ་ཤ་ཧོར་འདི་ཚུ་ཨ་ནི་སྦེ་མས་པ་ཏེ་ལགས། ཕར་ཕུལ་ཐངས་འདི། ཏེ་རུང་ཡང་རྒྱ་ནག་ལུ་ཏེ་དེ་བཟུམ་ཁ་ཏ་ཕུལ་ས་རྒྱ་ནག་གི་ལུགས་སྲོལ་ལས་ཁ་ཏ་ཕུལ་ས་མ་མཐོང་ལགས། ད་ཨ་ནི་འབདཝ་ད་རྒྱ་དཀར་ནག་གི་རྒྱལ་ཁབ་ཚུ་ལུ་མིན་འདུག་ཟེར་མས། ད་ཏེ་ཁ་ཏ་ཕུལ་ནི་འདི་ག་ཏེ་ལས་དར་ནུག་ཟེར་བ་ཅིན་བོད་ལས་དར་ནུག་ཟེར་མས། བོད་དུ་ལེགས་པའི་གི་རྟེན་འབྲེལ་མཐའ་དག་ལུ་མེད་ཐབས་མེད་པ་ལྟ་བུ་འདི་ཁ་ཏ་འདི་ལུགས་སྲོལ་དེ་སྦེ་བྱུང་ནུག་ཟེར། ད་དེ་ག་ཅི་སྨོ་ཟེར་བ་ཅིན་ཏེ་རང་སེམས་དཀར་པོ་ལུ་སྐྱོན་མེད། དར་དཀར་པོ་ལུ་དྲི་མ་མེད་ཟེར་མི་གི་ཏེ་རྟེན་འབྲེལ་གྱི་ཏེ་ད་རྟགས་དང་བརྡ་དང་རྟགས་ལས་བརྟེན་ཏེ་གིས་ཏེ་ནཱ་རང་གི་རྒྱུད་ཀྱི་ཏེ་ད་ཕུལ་བ་པོ་གི་གང་ཟག་འདི་གི་རྒྱུད་ལུ་ཏེ་དམ་ཚིག་ལུ་སེལ་མེད་པ་ཨ་ནི་ཚུ་མཚོན་མི་གི་བརྡ་མཚོན་ཨིན་ཟེར་ད་ཨ་ནི་ལེ་ཤ་བཤད་ནི་འདུག་ལགས། ཏེ་ད་ཨ་ནི་སྦེ་འབདཝ་ད་ལུ་ཏེ་ལེགས་པའི་གི་རྟེན་འབྲེལ་མཐའ་དག་ལུ་ཏེ་བོད་ལས་དར་དརཝ་ཨིན་མས། ཁ་ཏ་ཕུལ་ནི་འདི་བོད་དུ་ལེགས་པའི་གི་རྟེན་འབྲེལ་མཐའ་དག་ལུ་མེད་ཐབས་མེད་པ་ལྟ་བུ་འདི་དེ་ལས་ཏེ་ང་བཅས་ར་ཁ་ཏ་ཕར་ཚུར་ཕུལ་ནི་འདི་ཨིན་མས། འདི་ཏེ་འབྲུག་ཡུལ་འདི་ནང་ལུ་ཡང་ཏེ་ཧེ་མ་ང་བཅས་ཁ་དང་ཕུ་གི་ལུགས་སྲོལ་ནང་ལུ་ཁ་ཏ་ཕུལ་ནི་གི་རིམ་པ་འདི་ག་དེ་སྦེ་འདུག་ཟེར་བ་ཅིན་གོ་གནས་གསར་བསྐོས་དང་ཟེར་ང་བཅས་ར་རུང་གོ་གནས་འདི་ཚུ་གསར་བསྐོས་ཀྱི་སྐབས་ལུ་ཏེ་དར་བཏགས་པར་འགྱོ་ཡི་ཟེར། ཏེ་ཧེ་མ་ང་བཅས་ཨ་ལུ་ཅིག་སྦེ་སྡོད་པའི་སྐབས་ལུ་ཏེ་རུང་ཁ་ཏ་བཀལ་ནི་མིན་ནུག་ལགས། ཏེ་རུང་ཁ་ཏ་གནང་དགོ་མི་རུང་ཡར་ལས་ཕར་མི་སྦོམ་འདི་ཚུ་གིས་རྐྱངམ་ཅིག་མ་གཏོགས་ཅིག་པོ་ཏེ་གཞན་ང་བཅས་ར་སྤྱིར་བཏང་གི་རུང་ཏེ་ལི་ཕ་ནང་ལུ་ཏེ་ཏི་རུ་འདི་བཙུགས་འབད་ཞིནམ་ལས་ཏེ་དར་འདི་ཨ་ནི་སྦེ་བཏགསཔ་ཨིན་མས་པ་ལགས། ཏེ་ད་ཡུདཔ་ཅིག་ལས་ད་ཨ་ནི་ཏེ་ད་ང་བཅས་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ཁ་ཏ་གི་ལམ་ལུགས་འདི་ཏེ་གོ་གནས་གསར་བསྐོས། དེ་ལས་སྐུ་མཆོད་འདྲཝ་ཨ་ནི་བཟུམ་ཏེ་དབང་བཀའ་ཆོས་གནང་ས་སྐུ་མཆོད་འདྲཝ་ཟེར་འབད་བ་ཅིན་དེ་ལས་ཏེ་བླ་མ་གིས་མར་ལས་ཡར་དར་བཏང་། དར་འདི་ཡར་བླ་མའི་སྐུ་མདུན་ཕུལ། ཏེ་བླ་མ་གིས་ལོག་ཤུལ་ཤུལ་སྦྱིན་བདག་འདི་ལུ་གནང་ནི་ཡོདཔ་ཏེ་སྨོ་ཤིག་ལགས། བསྔོ་བ་ཞུས་པ་སོགས་ཏེ་གལ་ཆེའི་རིགས་བསྔོ་བ་ཡོད་རིགས་རྣམས་ལུ་ཁ་ཏ་བཙུགས་ནི་མེད་ལགས། དུར་ཁྲོད་གུ་ལུ་བསྔོ་ཏེ་ཇ་ལེ་ཤ་བཙུགས་དགོ། ཇ་ཐེངས་རེ་ནང་ལུ་བསྔོ་བ་ཚར་རེ་ཞུ་དགོ། དེ་ནང་ལུ་ཁ་ཏ་གནང་ནི་མེད་པ་ལགས། ཨ་ནི་འབདཝ་ད་ལུ་གལ་ཆེའི་རིགས་འགའ་ཞིག་ལུ་མ་གཏོགས་ཟེར་མས་པ། དེ་ཙམ་དགོས་སྲོལ་མིན་འདུག་ཟེར་མས། གནམ་མེད་ས་མེད་ཁ་ཏ་གི་དེ་མིན་འདུག་ཟེར་དར་ཁྱབ། ད་ཧེ་མ་འབད་བ་ཅིན་དར་ཟེར་མི་འདི་ཏེ་ང་བཅས་ར་ཡོད་མི་འདུག། ཡོད་མི་འདི་ཚུ་གནམ་མེད་ས་མེད་རྒྱ་དར་ཉིན་མོ་མཛོད་ཉིནམ་བདེ་ལེགས་ཟེར་དར་མཛོད་དར་མཛོད་ཟེར་གནམ་མེད་ས་མེད་དར་སྦོམ་སྦེ་ད་ཨ་ནི་འདི་ཚུ་མས་ལགས། སྔར་དུས་མཛོད་དར་ཉིན་མོ་བདེ་ལེགས་ཟེར་གནམ་མེད་ས་མེད་ཀྱི་ཏེ་ད་དར་ཨ་ནི་སྲབ་ཁྲོལ་ཁྲོལ་འཇམ་ཅུག་ཅུ་ཚུར་བཅར་བ་ཅིན་སྤར་གང་ཕར་གནང་བ་ཅིན་ཏེ་ཡོདཔ་ཅིག་འདོམ་གསུམ་གསུམ་བཞི་བཞི་ཐོན་སྦེ་ཨ་ནི་སྦེ་དར་ལེགས་ཤོམ་འདི་ཚུ་ཨ་ནི་སྦེ་འདུག་པ་ལགས། ཨ་ནི་འབདཝ་ད་ལུ་མཛོད་དར་ཉིན་མོ་བདེ་ལེགས་འདི་རིན་ཐང་ཆེ་སོང་མས། ད་གནམ་མེད་ས་མེད་གོང་སྦོམ་ལགས། དེ་ལས་དེ་དེ་སྦེ་ཐོབ་ཡང་མི་ཐོབ་ལགས། མི་ཐོབ་ཟེར། ད་དེ་ལས་ཡུདཔ་ཅིག་ལས་ཏེ་ནཱ་ཡོད་ཅིག་མར་ཀ་ལོན་སྦུག་དང་རྒྱ་ཡི་སྒང་འདི་ཚུ་ནང་ལུ་བཟོ་ཐོན་ནི་ཡོད་ལགས། ད་ད་རེས་ནངས་པ་དུས་རྒྱུན་ཆད་སོང་ནུག། ང་བཅས་འབྲུག་ལུ་ཁ་ཏ་དེ་ག་དེ་སྦེ་འོང་ཡི་ཟེར་བ་ཅིན་ཏེ་བོད་ཀྱི་རྒྱལ་ཁབ་འདི་ཤོར། ཏེ་བོད་ལས་མར་ཏེ་ང་བཅས་ར་བོད་པའི་གི་མི་རིགས་འདི་ཚུ་ག་ཡང་ནཱ་ལས་མར་ཏེ་འོང་། དེ་ལས་རུང་བླམ་འདི་ཚུ་ཡང་བྱོན་འབདཝ་ད་རུང་ཡར་གྱི་ལུགས་སྲོལ་འདི་ནཱ་འབག་འོངམ་མས་པ། ཏེ་ཨ་ནི་ལས་ཚུར་ད་ཧ་ལམ་དར་ཁྱབ་བྱུང་ཡི། ཁ་ཏ་བཏང་ནི་འདི་ང་བཅས་ཨ་ལུ་ཅིག་སྦེ་སྡོད་པའི་སྒང་ལས། ད་ཨ་ནི་སྒང་ལས་ཏེ་ད་མཛོད་དར་ཉིན་མོ་བདེ་ལེགས་ཟེར་མི་འདི་དེ་སྦེ་མི་ཐོབ་ལགས། ད་རེས་ནངས་པ་གསརཔ་ཐོན་མི་གི་ཨ་ཤི་ཁ་ཏ་ཟེར་མི་འདི་ཚུ་མེད། དེ་སྒང་ང་བཅས་ར་རྩམ་པ་ཁ་ཏ་ཟེར་ཁ་ཏ་ཨ་ནི་ཁ་ཤ་བ་རེ་བཟུམ་ཅིག་གི་བཟོ་བཟོ་ཅིག་ཡོད། གནམ་མེད་ས་མེད་ཀྱི་ཐལཝ་ཐོན་མི་ཅིག་ལགས། ད་ཨ་ནི་ང་བཅས་ཀྱིས་ཉོ་སྟེ་ཕུལ་མི་ཚུ་ཏེ་རེ་རེ་ལུ་ང་བལྟ་བ་ཅིན་ཁ་ཏ་རེ་ལུ་ཏི་རུ་ཤི་ཀི་རེ་ནང་ན་རེ་སྦེ་སྡོད་ནུག་ལགས། ད་ཨ་ནི་སྦེ་སྦེ་ཏེ་ཁ་ཏ་རྩུབ་ར་ར་སེང་རས་འདྲ་བ་ཅིག་ཡོད་སོང་མས། ཏེ་ད་ལྟོ་བཟུམ་སྦེ་ཨ་ཤི་ཁ་ཏ་ཟེར་བ་དེ་ཡང་མེད་ཟེར། ད་རེས་ནངས་པ་འདི་ཏེ་ད་ང་བཅས་ར་འཕྲུལ་རིག་ལས་བརྟེན་ཏེ་འབདཝ་ལས་ད་མ་འདྲཝ་ག་དེ་སྦེ་བཟོ་ཚུགས་སྨོ། དེ་ཚུ་ཡང་མིན་ནུག་གསུངམ་མས། ཏེ་དེང་དུས་ལ་ལ་ཞིག་ཟེར། ད་ཨ་ནི་འབདཝ་ད་ལུ་ཁ་ཏ་འདི་ཨ་ནི་སྦེ་ང་བཅས་ཀྱི་ལུགས་སྲོལ་ངོ་མ་འདི་ང་བཅས་ར་འབྲུག་པའི་ལུགས་སྲོལ་ངོ་མ་མེན་མས་པ་ལགས། ཏེ་ཧེ་མ་ལས་ཡོད་ནི་འདུག། དེ་འབདཝ་ད་ཏེ་ཡོད་པའི་གི་ཏེ་ད་རུང་ཁོ་ར་བ་སྐབས་ཐོབ་གནམ་མེད་ས་མེད་འདུག་པ་ཏེ་སྨོ་ཤིག་ལགས། ད་ད་རེས་ནངས་པ་བཟུམ་ཅིག་འབད་བ་ཅིན་ད་ཁ་ཏ་གིས་བྱིའུ་གིས་མི་ཆོག་པ་ཏེ། ད་ཨ་ལུ་ཅིག་གི་བར་ཌེ་ནང་འགྱོ་རུང་ཁ་ཏ་འབག་དགོ། ལ་ལུ་ཅིག་གི་དུར་ཁྲོད་ལུ་འགྱོ་རུང་དུར་ཁྲོད་ལུ་འབད་བ་ཅིན་ཁ་ཏ་ཨ་ནི་ཏེ་ག་ཅི་ལོ་ཨ་ནི་ག་ནི་རི་མོ་ག་ནི་མེད་མི་འདི་འབག་དགོ་ཟེར། ད་དེ་ལས་དར་བཏགས་ས་འགྱོ་བ་ཅིན་བཀྲ་ཤིས་རྟགས་བརྒྱད་རྐྱབ་མི་འདི་དགོ་ཟེར། ཏེ་ག་ཅི་ནང་འགྱོ་བ་ཅིན་ཉིན་མོ་བདེ་ལེགས་འབག་དགོ་ཟེར་པ། དེ་ལས་ཏེ་རང་གི་བློ་རིག་གིས་བཟོ་སྟེ་ཏེ་ལགས། ད་ང་བཅས་ར་བློ་ཟེར་ཟེར་ས་བློ་རིག་མེད་ཟེར་མི་འདི་སྨོ་པ། ད་ཨ་ནི་མས། དེ་ལས་དེང་དུས་ལ་ལ་ཞིག་ད་ད་རེས་ནངས་པ་གི་གནས་སྟངས་ནང་འབད་བ་ལས་ཁ་ཏ་འདི་ག་དེ་སྦེ་ཡར་སོ་ནུག། ལ་ལ་གིས་དད་པའི་གི་རྟེན་སྦེ་ཕུལཝ་མས་ཟེར་མས་ཁ་ཏ་འདི། ལ་ལ་ཅིག་གིས་བྱིན་རླབས་ཀྱི་རྟེན་སྦེ་བཞགཔ་ཨིན་མས་ཟེར། བླམ་ཅིག་གི་ཕྱག་ལས་ཞུ་མི་ཁ་ཏ་འདི་ཏེ་ཝའི་ང་ཤིཝ་ད་དགོ་པས་ཟེར། ཨོལ་ལྐོག་གུ་བཏགས་དགོ་པས་ཟེར་ཨིན་མས། མགུ་ཏོ་གུ་སྤུར་དགོ་པས་ཟེར། ཏེ་ལ་ལུ་ཅིག་གིས་ཚུལ་འཆོས་ཀྱི་རྟེན་ཨིན་མས་ལགས་ཁ་ཏ་ཟེར་མི་འདི། ང་བླམ་ཨ་ནི་གི་ནང་ན་མེད་ཟེར། རིན་པོ་ཆེ་ཨ་ནི་གི་ནང་ན་མེད་ཟེར། ལ་ལུ་ཅིག་གིས་འབད་བ་ཅིན་གཡོ་སྒྱུ་གི་རྟེན་སྦེ་མཐོང་ཅི་ཟེར་མས་ཁ་ཏ་ཟེར་མི་འདི། ཉེན་ཁ་ཡང་འདུག་ཟེར་ཁ་ཏ་ལུ་བརྟེན་ཏེ། ད་དཔེ་བཞག་པ་ཅིན་ཧེ་མ་བླམ་ཅིག་མཇལ་བར་འགྱོ་བ་ཅིན་དེ་ལས་རང་གི་ཁ་ཏ་འདི་འབག་ནི་གི་མནོ་བསམ་ཡང་མི་བཏང་ལགས། དེ་ལས་མནོ་བསམ་བཏང་རུང་ཏེ་ཚོང་ཁང་ནང་ལས་ཉོ་ནི་འདི་ཉམས་ཚད་སུ་ཅིག་སྦེ་ཨིན་མས། ཨའུ་ཏི་རུ་150ཨིན་མས་ཁོ་ར། 200ཨིན་མས་ཟེར་གོ་ལས་ཨིན་མས། ད་ཨ་ནི་འབདཝ་ལས་ཏེ་དེ་ལས་ནཱ་ལས་ཕར་བླམ་འདི་མཇལ་བར་འགྱོཝ་ད་ལུ་ ཏེ་སྒོ་ཡི་རྩ་བར་ལྷོདཔ་ཅིག་ཏེ་ཉེ་གནས་ཅིག་ལུ་ཝའི་ལྷོད་ལྷོད་ཁོ་ལུ་ཁ་བརྡ་ཅིག་ཡོད་པ་ཅིན་ཞུ་ན་མས་ཟེར། ཏེ་དེ་སྦེ་ར་ཨིན་མས་པ་ཏེ་ལགས། ཏེ་ཉེ་གནས་ཅིག་ལས་ཁ་བརྡ་འདི་ཉེ་གནས་འདི་ལས་གླ་བརྙ། ཏེ་མ་པ་བླམ་འདི་གི་ཁ་བརྡ་ར་ཨིན་མས་པ། ད་ཨ་ནི་འབདཝ་ད་ལུ་ཁ་བརྡ་ཉེ་གནས་འདི་ལས་ཏེ་ཁ་བརྡ་འདི་བརྙ་ཡི་ཤུལ་ལས་ཏེ་དེ་ཡར་བླ་མ་ལུ་ཕུལ། ཏེ་བླ་མ་ལུ་ཕུལ་ཞིནམ་ལས་ཏེ་ཕྲང་སྟེ་ར་སླབ་པ་ཅིན་ཏེ་ཁ་བརྡ་ཡར་བླམ་ལུ་ཕུལཝ་མེན་མས། ཏེ་བླ་མའི་གི་ཁ་བརྡ་འདི་རང་གིས་ཞུ་འབགཔ་མས་ཨིན་མས། ཏེ་ཨ་ནི་འབདཝ་ད་ལུ་དེ་ལས་ཏེ་ཨིན་ཅི་མིན་ཅི་རང་གི་ཨོལ་ལྐོག་གུ་ཞུ་དགོ་པས་ཏེ་ཁ་བརྡ་འདི། ཨིན་མས། སྐེ་ལ་ཞུ་དགོ་པས། དེ་ལས་ལ་ལུ་ཅིག་གིས་ག་དེ་སྦེ་འབདཝ་སྨོ་ཟེར་བ་ཅིན་བླ་མ་ལས་ཞུ་མི་གི་ཁ་བརྡ་འདི་ཨ་ལུ་གི་ཨོལ་ལྐོག་གུ་བཙུགས་པའི་ཤུལ་ལས་དེ་ལས་ཏེ་ཕྱི་ཐོན་མི་ག་ལས་ད་རིས་ཡར་ལས་རིན་པོ་ཆེ་གིས་ངེའི་ཨ་ལུ་འདི་སྤྲུལ་སྐུ་གི་ངོས་འཛིན་གནང་ད་ཡི་ཟེར་ཏེ་འབད་མི་ལེ་ཤ་ཐོན་ཡི་ལགས། ང་བཅས་ཀྱི་ནང་ལུ་ཡང་ཏེ་ལ་ལུ་གིས་བྱིས་པའི་གི་སྐེ་ལ་ཁ་དར་བསྐོན་ནས་སྤྲུལ་སྐུ་གི་ངོས་འཛིན་གནང་བྱུང་ཟེར། ཨ་ནི་ཚུ་གཡོ་སྒྱུ་གི་རྟེན་མས་པ་ཏེ་སྨོ་ཤིག་ལགས། ད་ཆོས་པ་ལ་ལུ་ཅིག་གིས་ད་ང་བཅས་ར་བླམ་ཆོསཔ་ལ་ལུ་ཅིག་གིས་འབད་རུང་འབད་བ་ཅིན་རང་གི་སྐེ་ལ་ཁ་དར་བསྐོན་ནས་ཟེར། ཏེ་ད་རང་གི་ཨོལ་ལྐོག་གུ་ད་བླ་མ་གིས་ཡར་ལས་གནང་རུང་མ་གནང་རུང་ཏེ་ད་སྒོ་པ་ནང་ལས་ཏེ་རང་གི་ཨོལ་ལྐོག་གུ་ཁ་དར་ཅིག་བཙུགས་པའི་ཤུལ་ལས་ད་ད་རིས་ང་ལུ་བླ་མའི་གི་གོ་གནས་གནང་ཡི་ཟེར། དེ་ལས་པར་བཏབ། དེ་ལས་ཡོངས་འབྲེལ་འདི་ཚུ་ནང་ཕར་བཀྲམ། གསར་ཤོག་ནང་ལུ་བཏོན། ཅི་རིགས་པ་ཏེ་ཁ་དར་དེ་ལུ་བརྟེན་ཏེ་གིས་བྱུངམ་མས་གསུངམ་མས། གཡོ་འཕྲུལ་གྱི་ལཱ་གཡོ་སྒྱུ་གི་ལཱ་ངན་ལྷད་ཀྱི་ལཱ་ཏེ་མི་འདྲ་མི་འབད་དགུ་འབད་དེ་ནང་ལས་འབད་དེ་འགྱོ་ཡི་ག་ནི། ད་ཨ་ནི་འབད་ནི་འདི་གིས་ཏེ་ད་ཁ་དར་འདི་ཚུ་ལཱ་ཁག་འདུག་ཟེར་ད་རེས་ནངས་པ། དེ་འབད་ནི་འདི་གིས་ཁྲི་རབས་70པ་ཁོ་ར་བཟུམ་ཅིག་འབད་བ་ཅིན་ཁ་དར་ལུ་དེ་ཙམ་གྱི་ཐུགས་མཉེས་པོ་མེད་ཟེརཝ་མས། ཡང་རབ་གནས་སྐབས་སུ་ད་ནཱ་ལས་མར་ཁག་ཆེ་ཤོས་ཅིག་ག་ཅི་འདུག་ལགས། རབ་གནས་ཀྱི་སྐབས་སུ་ལུ་ཡོན་བདག་ལྷ་ར་བསད། ཡོན་བདག་ལྷ་ར་བསད་ཞིནམ་ལས་ཏེ་བཀྲ་ཤིས་རྫས་བརྒྱད་འདི་ཏེ་སྤྲོད་དགོཔ་མས་པ། ཁྱིམ་རབ་གནས་འབད་བའི་སྐབས་ལུ་སྤྲོད་དགོ་པས། སྦྱིན་བདག་དང་གཞུང་མི་སེར་ཡིན་ན། སྦྱིན་བདག་གཞུང་དང་མི་སེར་ཡིན་ན་དེའི་འགོ་ཁྲིད་པ་ཞིག་སྦྱིན་བདག་གི་ཚབ་ཏུ་བྱས་ཆོག་ཟེར་མས། ད་ཨ་ནི་ང་བཅས་ར་ག་ཅི་ར་འབད་རུང་རབ་གནས་འབད་བའི་སྐབས་སུ་ལུ་ཏེ་ད་བཀྲ་ཤིས་རྫས་བརྒྱད་སྤྲོད་ནི་འདི་ཏེ་ང་བཅས་ར་རབ་གནས་ཀྱི་སྐབས་ཀྱི་ཡན་ལག་ཨིན་མས་པ་ལགས། ཏེ་དེ་ཡོན་བདག་འདི་ལྷ་ར་བསད། ཏེ་ཡོན་བདག་ཐ་མལ་པ་གི་ལུ་བཀྲ་ཤིས་རྫས་བརྒྱད་སྤྲོད་ནི་མིན་ནུག་ལགས། ད་ཨ་ནི་བཀྲ་ཤིས་རྫས་བརྒྱད་སྤྲོད་དགོཔ་ད་ལུ་ཏེ་སྦྱིན་བདག་འདི་ང་བཅས་ར་གཞུང་དང་མི་སེར་ཨིན་པ་ཅིན་ད་ཨ་ནཱ་གི་འགོ་ཁྲིདཔ་ཅིག་འོང་ཟེར་མས། ད་ཨ་ནི་གཞུང་གི་ཚབ་ཡང་ན་མི་སེར་གྱི་ཚབ་སྦེ་ཏེ་སྦྱིན་བདག་གི་ཚབ་སྦེ་ཏེ་དེ་འགོ་ཁྲིདཔ་འདི་བསྐོ་ཆོག་ཟེར་མས། ད་སྦྱིན་བདག་སྒེར་པ་ཅིག་ཨིན་པ་ཅིན་སྦྱིན་བདག་འདི་རུ་ཁོ་ར་ངོ་མ་འདི་སྦྱིན་བདག་འདི་སྒེར་པ་ཅིག་ཨིན་པ་ཅིན་ཏེ་དེ་ནང་ལུ་འོང་མི་གི་སྐུ་མགྲོན་གཙོ་བོ་ཅིག་ལུ་ཏེ་ལྕང་གསར་མཇུག་འདི་བཀྲ་ཤིས་རྫས་བརྒྱད་འདི་ཕར་ནཱ་དྲག་ཤོས་འབད་རུང་ག་ཅི་འབད་རུང་ད་ཨ་ནི་ལུ་ཕུལ་ད་ཟེར་འབདཝ་མས་པ་ཏེ། སྦྱིན་བདག་འདི་ཕར་ཟུར་ཁར་བཞག་སྦེ་སྦེ་སྨོ། ད་ཨ་ནི་འབདཝ་ད་སྦྱིན་བདག་སྒེར་པ་ཡིན་ན་སྐུ་མགྲོན་གཙོ་བོ་ཞིག་གདན་འདྲེན་ཞུས་ནས་རྫས་བརྒྱད་དེ་ལ་ཕུལ་དུས་ཟེར་མས་པ། རྫས་བརྒྱད་འདི་སྐུ་མགྲོན་ཏེ་ཁོ་དེ་ནང་ལུ་ཏེ་རུ་སྐུ་མགྲོན་སྦེ་ཞུ་ཞུཝ་མས། སྦྱིན་བདག་མེན་མས་པ་ཏེ། ཏེ་རྫས་བརྒྱད་འདི་ག་ལུ་ཐོབ་སྨོ། སྦྱིན་བདག་ལུ་ཐོབ་མས་པ། ཨ་ནི་འབདཝ་ད་སྐུ་མགྲོན་འདི་ལུ་ཕུལ་དུས་འགྱོ་དགོ་ལས་ཏེ་སྦྱིན་བདག་ངོ་མ་འདི་ལུ་བཀྲ་ཤིས་རྫས་བརྒྱད་ཆད་སོང་ནུག་ཟེར་མས། ཏེ་ཚུལ་དང་མཐུན་ཏོག་ཏོ་ཅིག་མ་སོང་ཟེར་མས་ལགས། དེ་ང་བཅས་ཀྱིས་ཧ་གོ་དགོ། དེ་ག་གིས་འབདཝ་སྨོ། འགོ་འདྲེན་ཐ་མལ་འདི་ཚུ་གིས་འབད་ཡི་ལགས། མི་འདྲེན་དགུ་འདྲེན་འབད་མི་ཚུ་གིས། དེ་ལས་མངའ་བདག་རྒྱལ་པོ་ལྟ་བུ་ཧ་ཅང་སྐུ་ཆེ་བའི་རིགས་ལ་འབྱོར་པ་ཇི་ཙམ་ཆེ་བ་ཕུན་སུམ་ཚོགས་པའི་ཡན་ལག་ཏུ་འགྱུར་བས། དེ་ལྟར་བྱ་དགོས་ནའང་གཞན་ཕལ་པའི་རིགས་ལ་ཟེར་མས། ད་ང་བཅས་ར་བཀྲ་ཤིས་རྫས་བརྒྱད་འདི་ལུ་ཡང་ཏེ་རབ་འབད་བ་ཅིན་རྒྱུ་ཏེ་གསེར་དངུལ་དེ་ཚུ་ལས་གྲུབ་པ་བཟོ་དགོ་པས་སྨོ་ལགས། ཏེ་འབྲིང་འབད་བ་ཅིན་དེ་ལས་སྨན་འདམ་དང་དེ་ཚུ་གིས་བཟོ་ཚོན་བཏང་། ཏེ་ཐ་མ་འབད་བ་ཅིན་ཙཀ་ལི་གིས་བྲིས་ཏེ་འབདཝ་མས་པ། ཨ་ནི་འབདཝ་ད་ལུ་ད་དེ་ཡང་ཕུལ་སའི་གི་ཡུལ་འདི་ཏེ་ང་བཅས་ར་མངའ་བདག་རིན་པོ་ཆེ་ལྟ་བུ་གནམ་མེད་ས་མེད་ཀྱི་སྐུ་ཆེ་བའི་གི་རིགས་ལུ་འབད་བ་ཅིན་ག་དེམ་ཅིག་འབྱོར་པ་ཆེ་དྲགས་སྦེ་ཏེ་གསེར་དངུལ་རིན་པོ་ཆེ་གིས་ཕུལ་ཚུགས་པ་ཅིན་ཏེ་དེ་ཕུན་སུམ་ཚོགས་པའི་ཡན་ལག་ཨིན་མས། རང་ལུ་ཡང་བསོད་ནམས་བསགས་ནི་ཨིན་མས་གསུངས་མས། དེ་ལྟར་བྱ་དགོས་ནའང་གཞན་ང་བཅས་ར་མར་སྤྱིར་བཏང་ཏེ་ཕལ་པའི་གི་རིགས་ལུ་རྫས་བརྒྱད་ཟེརཝ་ད་ལུ་རྫས་བརྒྱད་གསེར་གྱིས་བཟོ་བཟོ་གི་བཀྲ་ཤིས་རྫས་བརྒྱད་ཨིན་རུང་འདྲ། ཤོག་གུ་གུ་བྲིས་བྲིསཝ་གི་ཙཀ་ལི་གི་བཀྲ་ཤིས་རྫས་བརྒྱད་ཨིན་རུང་འདྲ། དོན་དག་ངོ་མ་ལུ་ཅོག་ར་འཐད་ཡི་གསུངས་མས། ཨིན་མས། ང་བཅས་ར་ཏེ་ད་སྤྱིར་བཏང་ཅིག་སླབ་ནི་ཡོད་པ་ལགས། མི་སྦོམ་ཅིག་དར་གྱིས་བསྡམས་བཞག་མི་ཅིག་དང་མི་ཏེ་སྤྱང་ཀ་ཅིག་ལྕགས་ཐག་གིས་བསྡམས་བཞག་མི་ཅིག་འབད་བ་ཅིན་ཏེ་ངོ་མ་ལུ་གཉིས་ཆ་ར་བསྡམས་བསྡམསམ་མས་པ། ཅོག་ར་འཐདཔ་མས་པ། ད་ཨ་ནི་བཟུམ་སྦེ་ར་མས་པ། གསེར་གྱིས་བཟོ་བཟོ་བཀྲ་ཤིས་རྫས་བརྒྱད་ཨིན་རུང་བཀྲ་ཤིས་རྫས་བརྒྱད་ངོ་མ་གི་བྱ་བ་དེ་བྱེད་མི་ཚུགས་པ་དེ་ལགས། མཚོན་པའི་གི་རྟེན་ཙམ་ཅིག་ར་ཨིན། ཏེ་རི་མོ་གིས་བྲིས་བྲིས་ཙཀ་ལི་གི་བཀྲ་ཤིས་རྫས་བརྒྱད་ཨིན་རུང་དེ་ཏེ་མཚོན་པའི་གི་རྟེན་ཙམ་ཅིག་ར་ཨིན། དངོས་ལུ་བྱ་བ་བྱེད་མི་ནུས་པས་གསུངས་མས། ཅོག་ར་འཐད་ཡི་ཟེར་ཨིན་མས། ཨའོ་དེ་གསེར་གྱིས་བཟོ་བཟོཝ་མས་ཟེར། ང་བཅས་ར་མི་གི་མཐོང་སྣང་དང་བསམ་ཚུལ་ཅིག་ཨིན་ཟེར་མས་པ། དམིགས་པའི་རྟེན་ཙམ་དུ་གཉིས་ཆ་ར་ཅོག་ར་འཐད། རྩ་བ་འདི་རུ་བ་ཡང་ཚོགས་འགོ་པ་གིས་ཏེ་དམིགས་པ་གསལ་ཏེ་གིས་སྦེ་དེ་ལས་ཏེ་ང་བཅས་ར་བཀྲ་ཤིས་པའི་གི་རྫས་བརྒྱད་ཨིན་མས། ཏེ་ད་ཞིམ་པའི་བུ་མོ་འོ་ཐུག་སྦྲང་རྩི་ཅན་ཟེར་གྱི་སྐབས་སུ་ལུ་དེ་ལས་ཏེ་འོ་ཐུག་འདི་ཚུ་ཞོ་འདི་ཚུ་བཀྲ་ཤིས་པའི་རྫས། རྩྭ་ཀུ་ཤ་འདི་ཚུ་བཀྲ་ཤིས་པའི་རྫས་འདི་ཚུ་རེ་རེ་བཞིན་དུ་ཧེ་མ་བདག་ཅག་གི་སྟོན་པ་ཞལ་བཞུགས་པའི་སྐབས་ལུ་དེ་ལས་མར་ལས་ཡར་སྦྱིན་བདག་འདི་ཚུ་གིས་ཕུལ། དེ་ལས་བཀྲ་ཤིས་པའི་རྫས་སུ་བྱིན་གྱིས་བརླབས་ཏེ་གནང་གནངམ་ཨིན་ཟེར་བཀྲ་ཤིས་རྫས་བརྒྱད་ཁོ་རའི་གི་བཤད་པ་ནང་ལུ་ཡོད་པ་ཏེ། ད་ཨ་ནི་ལས་བརྟེན་ཏེ་སྦེ་ཕུལ་དགོཔ་མས་པ་སྨོ་ལགས། ད་རྫས་བརྒྱད་སོགས་གཏད་ཚར་ནས་ངེས་པར་རང་ཁྱིམ་དུ་ཁྱེར་ནས་འགྲོ་དགོས་པ་མ་ཡིན་ཏེ། ད་བཀྲ་ཤིས་རྫས་བརྒྱད་དེ་ཕར་སྦྱིན་བདག་འབད་རུང་ག་ར་འབད་རུང་ཕར་ཕུལ་ཚར་ཞིནམ་སྤྲོད་ཚར་ཞིནམ་ལས་ད་ཨ་ནི་རང་ལུ་སྤྲོད་མི་བཀྲ་ཤིས་རྫས་བརྒྱད་དེ་ཆ་མཉམ་ཁྱིམ་ནང་འབག་འགྱོ་དགོཔ་ཨིན་ན་ཟེར་དེ་མེན་གསུངས་མས། དཔེ་བཞག་པ་ཅིན་ང་བཅས་ར་དབང་ཞུ་བའི་སྐབས་ལུ་དབང་རྫས་བུམ་པ་དང་ཐོད་པ་འདི་ཚུ་ང་བཅས་ར་ཏེ་མགུ་ཏོ་གུ་བཀལ་ལག་པར་རེག་ཙམ་ཅིག་སྦེ་ཏེ་དབང་ཞུ་བའི་ཁས་ཆོདཔ་མ་གཏོགས་ཅིག་པོ་ཨ་ནི་རང་གིས་དབང་ཞུ་ཚར་མི་བུམ་པ་ཨིན་རུང་ཐོདཔ་ཨིན་རུང་ཆ་མཉམ་ར་ཏེ་དབང་ཞུ་ཚརཝ་ད་རང་གི་ཁྱིམ་ནང་འབག་འགྱོ་ནི་མེན་གསུངས་མས། ཨ་ནི་བཟུམ་སྦེ་ད་ལྟོ་ཕར་རྟེན་འབྲེལ་རྩིས་གནས་སྐབས་ནང་ལུ་བཀྲ་ཤིས་རྫས་བརྒྱད་དང་རྟགས་བརྒྱད་ག་ཅི་ར་འབད་དེ་འབད་ས་ཅི་རུང་ཏེ་ཕར་རྟེན་འབྲེལ་རྩིས་གནས་སྐབས་ནང་གི་རྟེན་འབྲེལ་གྱི་ཁྱད་པར་ཙམ་ཅིག་མ་གཏོགས་ཅིག་པོ་དེ་རྩིས་ཚར་མི་དེ་རང་གི་གདོང་ཁར་བཀྲམ་མི་དེ་ཆ་མཉམ་ཁྱིམ་ནང་འབག་འགྱོ་དགོཔ་དེ་མེན། ད་ནཱ་ལས་མར་ཁག་ཆེ་ཤོས་ཆེ་ཤོས་ཅིག་ག་ཅི་འདུག་ཟེར་བ་ཅིན་ད་རེས་ནངས་པ་ང་བཅས་ར་ག་ཏེ་ར་འབད་རུང་ས་བླང་འབད་ནི་དེ་ཨིན་མས་ལགས། གཞུང་གིས་འབད་ས་ཅི་རུང་སྒེར་གྱིས་འབད་ས་ཅི་རུང་ཨ་ནི་ས་བླང་གི་སྐབས་སུ་ལུ་ཐོག་མར་རྡོ་རྗེ་འཛིན་པས་རྡོ་རྗེ་འཛིན་པ་དེ་གིས་རང་ཉིད་ཡི་དམ་གྱི་ལྷ་ཡི་བདག་བསྐྱེད། ཡི་དམ་གྱི་ལྷ་ཡི་བདག་བསྐྱེད་སྔོན་དུ་བཏང་། རང་ཉིད་ལྷ་ག་ཅི་ཨིན་རུང་ཨ་ནི་ལྷ་ར་གསལ་ཞིནམ་དེ་ལས་ཕྱག་ལུ་དེ་ལས་རྡོ་རྗེ་དང་བཅས་པའི་གི་དངུལ་གྱི་ཏོག་ཙེ་ཅིག་བཟོ་སྟེ་བཞག་འོང་མས་ལགས། ས་བརྐོ་ནི་གི་ཨ་ནི་ཏོག་ཙེ་འཛིན་ཞིནམ་སྦེ་ཏེ་ས་བརྐོ་དགོ་གསུངས་མས། ཨ་ནི་ཚོང་འགུགཔ་འདི་གིས་འབད་དགོ་པས་གསུངས་མས། ཏེ་རྩིསཔ་འདི་ཚུ་གིས་ཤེས་ཟེར་མས་པ་ལགས། ཤེས་བཞིན་དུ་ད་ཨ་ནི་ཚོང་འགུགཔ་འདི་གིས་བརྐོ་མ་བཅུག་པ་ཞིནམ་ད་ཚོང་འགུགཔ་ལྷ་ར་གསལ་མི་འདི་གིས་བརྐོ་མ་བཅུག་པ་ཞིནམ་ད་སྦྱིན་བདག་འབད་ས་ཅི་རུང་དེ་ནང་གི་ས་ཡི་སྦྱིན་བདག་འདི་འབད་ས་ཅི་རུང་ཡང་ན་གཞུང་གིས་འབད་བ་ཅིན་ཕྱི་ལས་ཀྱི་སྐུ་མགྲོན་ཆེ་ཆུང་ག་ཅི་ཡོད་རུང་ད་ཨ་ནི་ལུ་བཅང་ས་འགྱོ་སྟེ་གིས་སྦེ་ཏེ་ཏོག་ཙེ་འདི་ཨ་ནི་གི་ལག་པར་སྤྲོད་དེ་གིས་ས་འདི་ཨ་ནི་ལུ་བརྐོ་བཅུགཔ་མས་གསུངས་མས། དེ་ཚུལ་དང་མི་མཐུན་མས་ཟེར་གསུངས་མས། རྩིསཔ་འདི་ཚུ་གིས་ཤེས་གསུངས་མས། ཏེ་བརྐོ་དགོ་མི་འདི་ཚོང་འགུགཔ་འདི་གིས་བརྐོ་དགོཔ་ཨིན་ཟེར། ད་དེ་ཚོང་འགུགཔ་འདི་ད་གནམ་མེད་ས་མེད་ཀྱི་ཏེ་བླམ་སློབ་དཔོན་སྦོམ་རིན་པོ་ཆེ་སྦོམ་ཅིག་འབད་བ་ཅིན་ཨིན། ཏེ་ང་བཅས་ར་ཆོས་པ་དཀྱུས་མ་ཅིག་ཏེ་ད་ས་བླང་གི་ཚོང་འགུགཔ་སྦེ་འགྱོ་བ་ཅིན་ཏེ་དེ་ལུ་བརྐོ་མི་སྟེར་བ་ཏེ་ལགས། ཏེ་ཏོག་ཙེ་འདི་ཕྲང་ཕྲང་ཕར་སྦྱིན་བདག་འབད་རུང་ཡང་ན་དེ་ནང་ལུ་སྐུ་མགྲོན་གྱི་གཞུང་གིས་འབད་བ་ཅིན་སྐུ་མགྲོན་མི་སྦོམ་ཅིག་ཡོད་པ་ཅིན་ཨ་ནི་གི་ལག་པར་སྤྲོད། དེ་ནི་ལྷག་ལུས་ཟེར་གསུངས་མི་ནུག་ཨིན་མས། ཁོ་གིས་ས་བརྐོ་དགོ་མི་འདི་ག་ཨིན་ན་དོན་དག་ཡང་མི་ཤེས་འོང་། ཏེ་ས་བརྐོ་དགོ་མི་གི་དོན་དག་འདི་ག་ཅི་སྨོ། སྦྱིན་བདག་འདི་གིས་ཏེ་ས་ཡི་གི་དངོས་གྲུབ་ཞུ་མི་ཨིན་ལགས། ད་ལྟོ་ཏེ་ཚོང་འགུགཔ་འདི་གིས་རྡོ་རྗེ་འཛིན་པ་འདི་གིས་རང་ཉིད་ལྷ་ཡི་གི་སྐུ་རུ་ད་ཕྱག་ན་རྡོ་རྗེ་ཨིན་རུང་ག་ཅི་ཨིན་རུང་དེ་ནང་བདག་བསྐྱེད་ཀྱི་ལྷ་ཅིག་འོང་མས་ཆོ་ག་གི། ཨ་ནི་གི་སྐུ་རུ་གསལ་ཡི་ཤུལ་ལས་ཏེ་ས་ཡི་ལྷ་མོ་ལས་ས་འདི་ལེན། ཏེ་མར་སྦྱིན་བདག་འདི་ལུ་གནངམ་ཨིན་པས་ལགས། ད་ད་རིས་ལས་འགོ་བཙུགས་ཏེ་ཁོ་ཨ་ནཱ་ཁྱིམ་རྐྱབ་ནི་གཙུག་ལག་ཁང་རྐྱབ་ནི་མཆོད་རྟེན་བཞེངས་ནི་ཨིན་ཟེར། ཨ་ནི་ཏེ་སྦྱིན་བདག་གིས་ཕྱག་འཚལ་ཞིནམ་ས་ཡི་དངོས་གྲུབ་ཞུ་བ་དང་ཟེར། སྦྱིན་བདག་འདི་ས་ཡི་དངོས་གྲུབ་ཚུར་ཞུ་མི་མས་ལགས། ཚོང་འགུགཔ་འདི་གིས་ཡར་ལས་ས་ཡི་དངོས་གྲུབ་ལེན་ཏེ་གིས་སྦེ་མར་སྤྲོད་མི་བར་ན་གི་ཁ་ལོ་བ་ཨིན་མས་པ། ས་ཡི་ལྷ་མོ་དང་སྦྱིན་བདག་གི་བར་ན་ཁོ་ཚོང་འགུགཔ་འདི་ཏེ་ད་ལྷ་ར་གསལ་ཏེ་གིས་ད་ཨ་ནི་ང་བཅས་ར་ས་བླང་འབད་བའི་སྐབས་ཀྱི་བཅའ་སྒྲིག་རྐྱབ་མི་གི་རྩིས་པའི་གི་རིགས་འདི་ཚུ་གིས་སེམས་ཁར་བཞག་དགོ་པས་ལགས། ཁག་ཆེ་དྲགས་འབད་ནི་འདི་གིས་གསུངས་གསུངསམ་ཨིན་པས་ཟེར་ཞུ་ནི། ཨ་ནི་ད་ནཱ་ལས་ཕར་ཏེ་འབད་བ་ཅིན་ཏེ་ཕྲང་ཕྲང་བཅང་ས་འགྱོ། ཏེ་དེ་ནང་ལུ་ས་བླང་གི་ལཱ་འབད་ས་ལུ་ཨིན་ཅི་མིན་ཅི་རྩིས་ཀྱི་ལམ་ལུགས་ཤེས་མི་ཅིག་གིས་འབད་དགོ་པས་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ཕྲང་ཕྲང་དེ་ནང་ལུ་ཏེ་རྩིསཔ་འདི་གིས་ཏེ་ཏོག་ཙེ་འདི་འབག་ཅི་ཏེ་དེ་ནང་ལུ་མི་ག་དབང་ཚད་ཡོད་མི་ཅིག་ག་སྐད་གྲགས་ཡོད་མི་ཅིག་གི་ལག་པར་སྤྲོད་པ་མི་བཏུབ་གསུངས་མས་ཏོག་ཙེ་འདི། ཏོག་ཙེ་འདི་ཨིན་ཅི་མིན་ཅི་རུང་ཚོང་འགུགཔ་རུང་གོ་ས་ཡོད་རུང་མེད་རུང་གོ་གནས་ཡོད་རུང་མེད་རུང་གཏམ་སྙན་གྲགས་ཡོད་རུང་མེད་རུང་ཨ་ནི་ཚོང་འགུགཔ་འདི་གིས་ཁོ་ར་རྡོ་རྗེ་འཛིན་པ་འདི་གིས་ལྷ་ཡི་བདག་བསྐྱེད་སྔོན་དུ་བཏང་ལྷ་ར་གསལ་ཞིནམ་སྦེ་ཏོག་ཙེ་འདི་གིས་སྦེ་ཏེ་ས་ཡི་ལྷ་མོ་ལས་ས་ལྷངམ་མས། ཏེ་ཏོག་ཙེ་བརྐོ། ད་ཨ་ནི་ལས་ས་ཡི་དངོས་གྲུབ་འདི་མར་སྦྱིན་བདག་འདི་ལུ་ཏེ་གནངམ་ཨིན་པས། ད་ཨ་ནི་ཚོང་འགུགཔ་འདི་གིས་འབད་དགོ་གསུངས་མས། སྦྱིན་བདག་ནི་ཕྱག་བཙལ་ནས་ཨ་ནི་རྩིས་པ་འདི་ཚུ་གིས་ཟེར་གསུངས་ནུག་པ་ཏེ། རྩིས་པ་ཚོས་ཤེས་བཞིན་དུ་ཟེར། ཨ་ནི་རྩིས་པ་ཚུ་གིས་ཤེས་ཟེར་མས་ཏེ། ག་གིས་བརྐོ་དགོཔ་ཨིན་ན། ཤེས་བཞིན་དུ་སྦྱིན་བདག་གམ་སྐུ་མགྲོན་ཞིག་ལུ་ས་བརྐོ་བཅུག་པ་ཚུལ་དང་མི་མཐུན་ཟེར་མས་ཏེ། མ་པ་ལས་ཚུལ་དང་མཐུན་པ་མེན་ཟེར་གསུངསམ་ཨིན་པས། སྦྱིན་བདག་ནི་ཕྱག་བཙལ་ནས་སྦྱིན་བདག་ཟེར་མི་འདི་དེ་ནང་ལུ་ཕྱག་འཚལ་ཞིནམ་ས་ཡི་དངོས་གྲུབ་ཞུ་བ་དང་ཟེར། དེ་ལས་ཡང་བུམ་གཏེར་ཕུལ་ནས་ཟེར། ཏེ་ས་ཡི་ལྷ་མོ་ལུ་བུམ་གཏེར་འདི་ཕྱག་རྒྱ་བཟུམ་ཅིག་མས། བུམ་གཏེར་ཕུལ་ནས་རྨི་ལམ་དག་པ་ལས་ས་བརྐོ་བར་བྱ་བ་འདི་ཏེ་ས་ཆོག་ནང་ལུ་གསུངས་གསུངསམ་མེན་གསུངས་མས། ས་བརྐོ་བར་བྱ་བ་མ་གསུངས་པས། ཐོག་མར་ཆོས་པས་གཞན་ལ་ལམ་སྟོན་མ་ནོར་བར། ཨ་ནི་ང་བཅས་ར་བླམ་ཆོསཔ་འདི་ཚུ་གིས་ར་གཞན་ཁ་ལུ་ད་ཨ་ནི་མི་གི་ལམ་ལུགས་སྲོལ་ཏེ་ད་ཆོས་དང་མ་མཐུན་མི་ཅིག་ལམ་སྟོན་འབད་དགོ་ལས། ཏེ་ལོག་ཤུལ་ཤུལ་འབད་དགོ་ལས་རོགས་ཨ་ནཱ་ལུ་ཨ་ནི་སྦེ་འབད་དེས་ཟེར་རོགས་རྩིསཔ་ཨ་ནི་གིས་ཨ་ནི་སྦེ་འབད་དེས་ཟེར་དགོ་ལས་ལམ་ལུགས་བཟུམ་ཅིག་སྦེ་འགྱོ་འོང་། ཏེ་རྩིསཔ་ཆ་མཉམ་གྱིས་མི་འབད་འོང་མས་ལགས། མི་ཕྲེང་དགུ་ཕྲེང་རེ་རེ་གཉིས་གཉིས་ཡོད་མི་གིས་འབད་དོ་འོང་། ད་ཨ་ནི་རེ་རེ་གཉིས་གཉིས་ཡོད་མི་འབད་མི་བཟང་པོ་འདི་ག་གིས་མི་དོ་མི་བལྟ་བར། ཏེ་ངན་པ་འདི་མི་དོ་བལྟ་དགོ་ལས་ཏེ་རོགས་རྩིསཔ་ལ་ལུ་ཅིག་གིས་ཚུལ་དང་མཐུན་པ་སྦེ་དེ་སྦེ་མེན། ཏེ་ས་འདི་ཡར་ལྟོ་ཚིགས་འདི་དེ་ལས་ཏེ་ཚོང་འགུགས་པའི་ཕྱག་ལུ་ཕུལ་དགོ་ཟེར་བ་ཅིན་ཏེ་དེ་ནང་ལུ་རོགས་དང་ཞག་ཕར་ཨ་ནཱ་ཏེ་ང་བཅས་ཨ་ནཱ་ལུ་ས་ལམ་འབད་དགོ་ལོ་རོགས་རྩིསཔ་ལུ་སྦེ་ཨ་ནི་ཟེར་མི་བྱོན་ཡོད་པ་ཏེ་ཟེར། ཨ་ནི་གིས་ཏེ་རོགས་ཡར་ཏེ་སྐུ་མགྲོན་གྱི་ཕྱག་ལུ་ཕུལ་སྐུ་མགྲོན་གྱིས་བཀོ་ཡོད་པ་ཟེར། རོགས་སྦྱིན་བདག་གིས་བཀོ་ཡོད་པ་ཟེར། ད་རེས་ནངས་པ་ང་བཅས་ར་པར་འདི་ཚུ་ནང་སྦེ་ག་དེམ་ཅིག་མཐོང་ནི་འདུག་ལགས། ཚོང་འགུགས་འདི་ཕར་ཚུར་ཁ་ལས་ཡར་ཌིའུ་ཊི་བཟུམ་སྦེ་སྒོམ་ཞྭ་ཅིག་བཙུགས་ཆོས་གོས་ཅིག་བཀབ་ལོང་སྡོད། དེ་ནང་ལུ་ཡང་ན་ ཏེ་ད་ང་བཅས་ར་མི་སྦོམ་ཅིག་ཡང་ན་སྦྱིན་བདག་འདི་གིས་ཏེ་ལྟོ་ཚིགས་ཅིག་སྦེ་སྦེ་ས་བརྐོ་སའི་ལྷ་མོ་གིས་ཨ་ནི་སྦེ་འདུག་པ་ལགས། ད་ཨ་ནི་བཟུམ་མ་འབད་ཟེར་གསུངམ་མས། ལམ་སྟོན་ཕྱི་འགྱུར་སྦེ་མ་སྟོན་ཟེར། ཆོས་དང་མཐུན་པ་འདི་ཆོས་དང་མཐུན་པ་སྦེ་ར་འབད་དེ་བཀའ་དྲིན་བསྐྱང་གནང་ཟེར། དེ་ནང་ལུ་ལྟོ་ཚིགས་འདི་ཏེ་མི་སྦོམ་ཅིག་གི་ལག་པར་སྤྲོད་དེ་གིས་སྦེ་ཏེ་ད་དེ་ནང་གི་ས་ཆ་མཉམ་འདི་ཏེ་མི་སྦོམ་འདི་གིས་སྦེ་སྐྱིད་སྡུག་གནང་ཐངས་མི་ཤེས་འོང་ལགས། སྦྱིན་བདག་འདི་གི་ལག་པར་ལྟོ་ཚིགས་སྤྲོད་དེ་གིས་སྦེ་དེ་ལས་ཏེ་འབུལ་བ་ཏེ་ཁྱོད་ཀྱིས་ད་ལྷོད་ཁ་རེ་ས་འདི་ང་ལུ་བརྐོ་བཅུག་ཅི་སྨ་རེ་ཟེར་ཏེ་ད་འབུལ་བ་ཐེབས་རེ་མི་བཏུབ་འོང་། ད་ཨ་ནི་འབདཝ་ད་རུང་དང་པ་ར་ཕར་དཔེ་ཆ་ནང་ལྷག་བལྟ་ལགས། ཟིན་བྲིས་ནང་ཡོད་ལགས། ག་དེ་སྦེ་འབད་དགོཔ་ཨིན་ན། ཨ་ནི་འདི་ཚུ་ནང་ལྷག་བལྟ་ཞིནམ་ལས་སྦྱིན་བདག་གིས་ག་ཅི་འབད་དགོ་པ་ག་ཚོང་འགོ་པ་གིས་ག་ཅི་འབད་དགོ་པ་གི་ཐོབ་ཐང་འདི་མ་ནོར་བར་སྦེ་ང་བཅས་ར་མཐོང་བ་བརྒྱུད་པའི་གི་ཕྱག་ལེན་ཟེར་མི་འདི་ཨ་ནི་འབད་དགོཔ་ཁག་ཆེ། དེ་འབད་ནི་འདི་གིས་སྐྱབས་རྗེ་རིན་པོ་ཆེ་གིས་དམིགས་བསལ་སྦེ་ང་ནཱ་གསུང་དགོ་མི་འདི་ཡང་ས་བླང་གི་སྐབས་སུ་ཐོག་མར་རྡོ་རྗེ་འཛིན་པའི་ཡི་དམ་གྱི་ལྷ་ཡི་བདག་བསྐྱེད་ཀྱི་བསྙེན་པ་སྔོན་དུ་སོང་ནས་རང་ཉིད་ལྷ་ར་གསལ་བཞིན་པར་ཕྱག་རྡོ་རྗེ་དང་བཅས་པས་དངུལ་གྱི་ལྟོ་ཚིགས་འཛིན་ནས་ས་བརྐོ་དགོས་པ་གསུངས་པ། རྩིས་པ་ཚོས་ཤེས་བཞིན་དུ་གསུངས་མས། སྦྱིན་བདག་གམ་སྐུ་མགྲོན་ཞིག་ལ་ས་བརྐོར་བཅུག་པ་ཚུལ་དང་མི་མཐུན་ནོ། ཨ་ནི་ཚིག་འདི་ཚར་གཅིག་ལོག་ལྷག་བལྟ་བ་ཅིན་ང་གིས་གསརཔ་བཟོ་བཟོཝ་མེན་མས་ལགས། སྦྱིན་བདག་ནི་ཕྱག་བཙལ་ནས་ས་ཡི་དངོས་གྲུབ་ཞུ་བ་དང་། བུམ་གཏེར་ཕུལ་ནས་སྨོན་ལམ་གདབ་པ་ལས་ས་བརྐོ་བར་བྱ་བ་མ་གསུངས་པས། ཐོག་མར་མཆོད་པས་གཞན་ལ་ལམ་སྟོན་མ་ནོར་བ་གཅེས་སོ་ཟེར། ཨ་ནི་ཚིག་འདི་ཚར་གཅིག་རྣམ་ཐར་ནང་ལུ་ཁ་གསལ་རི་རི་སྦེ་གསུངས་ཏེ་ཡོད་ལགས། ཨ་ནི་ལོ་འདི་ཚར་གཅིག་ལྷག་བལྟ་དགོཔ་འདུག་ལགས། བདག་གིས་རྒྱུ་མཚན་མཐོང་བ་ལས་དོན་མེད་རང་དགར་སྨྲས་པ་མེད་གསུངས་མས། ཨ་ནི་འདི་ཚུ་ཡང་ཁོ་ར་གིས་གསུངས་གཟིགས། དེ་ཕར་གཞུང་དཔེ་ཆ་ཁོ་རའི་གི་ད་ཡིག་ཆ་ཡོདཔ་སྨོ། མཐོང་བ་བརྒྱུད་པའི་གི་ཕྱག་ལེན་འབད་རུང་འདྲ་དེ་ཚུ་ག་དེ་སྦེ་འདུག་ག། བདག་གིས་རྒྱུ་མཚན་མཐོང་བ་ལས་ཟེར་ད་ཁྲི་རབས་70པ་གིས་ཨ་ནི་སྦེ་གསུངས་མི་འདི་ནཱ་ལས་མར་རྒྱུ་མཚན་དང་མ་མཐུནམ་ཚུལ་དང་མ་མཐུནམ་ལམ་ལུགས་ནོར་མི་འདི་ཚུ་དག་བཅོས་འབད་དགོཔ་ཨིན་མས་ལགས། འཛོལ་བའི་ལམ་འདི་ལོག་པ་གིས་སངས་ཟེར། ང་བཅས་ར་ཨ་ནི་ལམ་འཛོལ་བ་ཉི་མའི་ཧབ་ཕྱིས། ཇོ་འཛོལ་བ་སྐྱེས་བུའི་མགོ་འཇོག་ཟེར་འགྱོ་ནི་ཡོད་པ། ཨ་ནི་འབདཝ་ད་འཛོལ་བའི་ལམ་འདི་ལོག་པ་གིས་སངས་ནི་འདི་གིས། བདག་གིས་རྒྱུ་མཚན་མཐོང་བ་ལས་དོན་མེད་རང་དགར་སྨྲས་པ་མེད་གསུངས་མས། མནོ་ཚད་དྲན་ཚད་མི་ཆོས་ལོག་ཅིག་བཟུམ་སྦེ་སེམས་ཁར་མནོ་ཚད་ཐུགས་ལུ་ཤར་ཚད་ནཱ་གསུངས་གསུངསམ་མེན་ཟེར། དེ་འབདཝ་ད་ལུ་ང་བཅས་ར་ཆོསཔ་འདི་ཚུ་གི་ཁ་ཐུག་ལས་ཨ་ནི་འདི་ཚུ་བཀྲ་ཤིས་རྫས་བརྒྱད་ཨིན་རུང་མཎྜལ་སྐུ་གསུང་ཐུགས་རྟེན་ཨིན་རུང་དེ་བཟུམ་སྦེ་ས་བླང་གི་རྟེན་འབྲེལ་འབད་ས་ཨིན་རུང་ཨ་ནི་ཚུ་མང་ཆེ་བ་ཆོས་པ་གིས་འབད་དགོ་པའི་ལཱ་ཨིན་མས་པ། དེས་ན་དེ་ནང་ལས་ཆོསཔ་ཅིག་གིས་འགོ་འདྲེན་འཐབ་སྟེ་འབད་དགོཔ་ད་ལུ་དེ་ནང་ངོ་སྲུང་མི་བྱེད་པ་གསུངས་མས། ཨ་ནི་མི་རེ་རེ་གི་ངོ་དང་དེ་ཚུ་ང་བཅས་འཇིག་རྟེན་པའི་ཁ་ལས་སླབ་དོ་བཟུམ་སྦེ་མི་རེ་ལུ་ངོ་རེ་ལྕགས་རེ་ལུ་གཡུ་རེ་ཟེར་མ་དེ་སླབ་དོ་བཟུམ་སྦེ་དེ་སྦེ་མེན་གསུངས་མས། དེ་ནང་ངོ་སྲུང་མི་བྱེད་པ། སྤང་བླང་འཆུག་མེད་མཛད་ན་བཟང་ཟེར། སྤང་བླང་འདི་དེ་མི་བཏུབ་པས་ཟེར་མི་བཞག། འབད་བཏུབ་པས་ཟེར་མི་འདི་འབད་ཞིནམ་ལས་འཆུག་མེད་ཟེར་བ་ཅིན་འཁྲུལ་བ་མེད་པ་སྦེ་ག་ཨིན་མི་འདི་རང་གིས་མ་ཤེས་པ་ཅིན་རོགས་ལུ་དྲིས། དཔེ་ཆ་ནང་ལྷག་བལྟ། མཐོང་བ་བརྒྱུད་པའི་གི་ཕྱག་ལེན་འདི་ཚུ་ཏེ་ཡར་ལས་མར་ཤེས་མི་ལེ་ཤ་ཡོད། ཝའི་ཨ་ནཱ་ལུ་ཨ་ནེམ་ཅིག་འབད་དགོ་པས། ས་བླང་འབད་བ་ཅིན་ས་བླང་གི་རིམ་པ་འདི་རང་གིས་མ་ཤེས་པ་ཅིན་ཆ་མཉམ་སྤོབས་པ་གིས་མགུ་སྤུ་འདི་འབད་མ་བཏུབ་པ་ཅིན་ཉམས་མྱོང་ཡོད་མི་རུང་དེ་ནང་ལུ་འབད་བཏུབ་ག་ཅི་ཨིན་ན་འབད་མ་བཏུབ་ག་ཅི་ཨིན་ན་ག་དེ་སྦེ་འབད་དགོཔ་ཨིན་ན་འདི་ཚུ་དྲིས་ཞིནམ་ལས་འབད་ཟེར་གསུངས་མས། སྤང་བླང་འཆུག་མེད་མཛད་ན་བཟང་། ཞེས་ཆེད་དུ་སྨྲས་སོ་ཟེར། ད་ཨ་ནི་འདི་ཚུ་ཡང་ང་བཅས་ཀྱི་སེམས་སྐྱབས་རྗེ་རིན་པོ་ཆེ་སྐྱབས་སུ་མཆིའོ་རྩ་བའི་བླ་མ་ཨིན་ཟེར་སྡོད་པ་མི་བཏུབ་ལགས། བླ་མ་ཨིན་ཟེར་བ་ཅིན་བླ་མའི་གི་བཀའ་ལུ་གནས་དགོ་ཟེར་ཞུ་ནི། ད་ཨ་ནི་འདི་ཚུ་ང་བཅས་ལུ་གདམས་ངག་ཨིན་ལགས། ད་ཨ་ནི་འབདཝ་ད་ལུ་དེ་ཚུ་སེམས་ལུ་བཞག། ད་ང་བཅས་ཀྱིས་ལག་ལེན་བསྟར་མི་འདི་ཚུ་གིས་ལགས། ད་ལྟོ་དེ་ནང་ལུ་ཁག་ཆེ་ཤོས་མང་ཆེ་བ་ཅིག་དེ་ལས་བླམ་ཆོས་པ་གིས་འབད་དགོ་པའི་ལཱ་ཨིན་མས། ཏེ་བླམ་ཆོས་པ་གི་ལམ་སྟོན་འདི་ལོག་པ་སྦེ་འགྱོ་བའི་སྒང་ལས་ཏེ་མི་ནགཔ་འདི་ཚུ་གིས་རོགས་དེ་ལུ་དཔེ་བལྟ་འོང་། ཏེ་རོགས་དེ་ནང་ལུ་བླ་མ་ཨ་ནི་གིས་ཨ་ནི་སྦེ་འབད་དེས་ཟེར། ཨ་ནཱ་ལུ་རོགས་འགོ་འདྲེན་འཐབ་མི་ཨ་ནི་གིས་ཨ་ནི་སྦེ་འབད་དེས། མི་དྲན་དགུ་དྲན་འདི་ང་བཅས་ཀྱི་ཆོས་པ་གིས་འབདཝ་མས་ལགས། ཆོས་དང་འབྲེལ་བའི་གི་ལམ་ལུགས་འཐབ་ས་ལུ་ཨིན་ཅི་མིན་ཅི་བླམ་ཆོསཔ་ཅིག་གིས་འགོ་འདྲེན་འཐབ་དགོ་ལགས། ཐ་ན་ལུ་ང་དང་ཞག་ཁ་ཙ་ཁ་ཉིནམ་གུ་ལས་མར་ཞུ་ཡི། ཏེ་མི་ཅིག་ཤི་ས་འབད་ས་ཅིག་རུང་འགོ་འདྲེན་འཐབ་མི་འདི་བླམ་ཆོསཔ་ཅིག་འཚོལ། བླམ་ཆོསཔ་ཅིག་འཚོལཝ་ཅིག་བླམ་ཆོསཔ་འདི་གིས་དང་པ་ར་ཏེ་མི་དྲན་དགུ་དྲན་གྱི་ཁོ་གིས་འདི་འགོ་བཙུགས་ད་པ་ཏེ་ཁོ་གིས་བརྩམས་ཐུབ་ཅིག་འཐབ་ནི་འདི། ད་ཨ་ནི་སྦེ་འབད་དགོ་ལས་ཏེ་ང་བཅས་ར་ཆོས་དང་མ་མཐུན་པ་སྤང་བླང་ནོར་བ་མི་ལུ་གོ་བ་བརྡ་སྤྲོད་ཕྱི་འགྱུར་ག་རོགས་ལུ་མ་ཕན་རང་ལུ་གནོད་པའི་གི་ཏེ་ལཱ་ཨ་ནི་བཟུམ་ལེ་ཤ་བྱོན་མས། ཨ་ནི་ཚུ་ག་གི་ཐུགས་ཁར་བསྣམ་ནི་གི་ཆེད་དུ་ལུ་ཁྲི་རབས་70པ་གིས་ཏེ་ད་ཡར་ལས་མར་ཨིནམ་ཨིནམ་དང་མེནམ་མེན་རྒྱུ་མཚན་དང་བཅས་པའི་སྒོ་ནས་ཁོ་ར་གིས་གསུངས་ཏེ་འདུག་པ་སྨོ། བདག་གིས་རྒྱུ་མཚན་མཐོང་བ་ལས། དོན་མེད་རང་དགར་སྨྲས་པ་མིན་ཟེར། དེས་ན་ངོ་སྲུང་མི་བྱེད་པ། སྤང་བླང་འཆུག་མེད་མཛད་ན་བཟང་ཟེར། ད་འདི་ཚུ་ཐུགས་ཁར་བསྣམ་གནང་ཟེར་ཞུ་ནི་ལགས། ཞེས་ཆེད་དུ་སྨྲས་སོ། ད་རེས་ཨ་ནཱ་བཞག་གེ་ལགས།